བཟང་པོ། ལོག་སྟེ་ར་ཏེ་ང་བཅས་ཀྱི་མི་མང་རྩོད་རིང་གི་ལས་རིམ་འདི་ཚུ་ཏེ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་ཉན་གནང་མི་ཚུ་ལུ་ཏེ་དང་པ་ར་ཏེ་ད་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་ད་ལྟོ་གི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ནཱ་ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་གི་ཏེ་སྤྱི་དོན་ཁང་ནང་ལས་འབད་ཞིན་ན་ཏེ་བར་མཚམས་ཤོང་ཕུག་ཏེ་བཀྲ་ཤིས་སྒང་རྫོང་ཁག་གི་ཏེ་འདེམས་ཁོངས་གཅིག་འདི་ཏེ་བར་མཚམས་ཤོང་ཕུག་གི་འདེམས་ཁོངས་འདི་མས། ཨ་ནི་འདེམས་ཁོངས་ཀྱི་མི་མང་རྩོད་རིང་གི་ལས་རིམ་འདི་ནཱ་མར་ལུ་དངོས་མཐོང་སྦེ་ཏེ་ཞུ་ནི་འགོ་བཙུགསཔ་ཨིན་ཞུ་ནི་ལགས། ཏེ་དེ་དང་གཅིག་ཁར་སྦེ་ཏེ་ད་ཅི་ཞུ་ཡི་མས་པ། ད་ཅི་ཞུ་གནང་ནུག། ཨིན་ར་འབད་ཞུ་རུང་ཏེ་ལས་རིམ་འདི་སོ་སོ་འབདཝ་ལས་བརྟེན་ཏེ་སྦེ་ཏེ་དམིགས་བསལ་གྱིས་སྦེ་སོ་སོ་སྦེ་ར་ཞུ་ད་གེ། ཏེ་དེ་ནང་ལུ་ཏེ་ད་རྫོང་ཁག་གི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་ཏེ་ཁྲིམས་སྲུང་གི་འགོ་དཔོན་ཚུ་དང་དེ་ལས་ད་སྲིད་ཚོགས་གཉིས་ཀྱི་ཏེ་འདེམས་ངོ་འདི་ཚུ་ད་ཅི་ཞུ་གནང་ནུག། ད་ལྟོ་ཞུ་གནང་ནུག་ལགས། དེ་ལས་དེ་བཟུམ་སྦེ་དེ་ནང་ལས་ཀྱི་མི་སེར་མང་ཤོས་ཅིག་ར་ཏེ་ད་ཅི་གི་ལས་རིམ་ནང་ལུ་ནཱ་ལུ་བཞུགས་གནང་ཡི། ཏེ་ད་ལྟོ་ཏེ་ཐུགས་མ་སུན་པར་སྦེ་ཏེ་ནཱ་ལུ་བཞུགས་གནང་མི་འདི་ལུ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཞུ་ནི་ལགས། ད་ལས་རིམ་འདི་ཏེ་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ཏེ་ད་བར་མཚམས་ཤོང་ཕུག་འདེམས་ཁོངས་ཏེ་བཀྲ་ཤིས་སྒང་རྫོང་ཁག་གི་ཏེ་ད་འདེམས་ཁོངས་གཅིག་གི་ཏེ་མི་མང་རྩོད་རིང་གི་ལས་རིམ་འདི་ཕུལ་དོ་ཞུ་གེ། ད་དེ་ནང་ལུ་སྒྲིག་གཞི་དང་ལམ་ལུགས་ཚུ་ཐད་ཁར་འབདཝ་ད་ལུ་ལོགས་སུ་སྦེ་ག་ནི་ཡང་མི་ཞུ་ལགས། ད་འདེམས་ངོ་གཉིས་ལུ་ཞུ་ས་ཨིན། ལས་རིམ་གཟིགས་མི་ཚུ་གིས་མཁྱེན། རྒྱང་མཐོང་གཟིགས་མི་དང་ཉན་གསན་མི་ཚུ་གིས་མཁྱེན་ལགས། ད་ལོགས་སུ་སྦེ་ཞུ་དགོཔ་མིན་ནུག། ད་ང་བཅས་ནཱ་མར་ལུ་ཕྲང་ཕྲང་ར་ཏེ་འདེམས་ངོ་གཉིས་ཀྱི་ངོ་སྤྲོད་འདི་ང་ར་ཕུལ་ཞིན་ན་སྦེ་དེ་ལས་ལས་རིམ་གྱི་སྒྲིག་གཞི་དང་འཁྲིལ་ཏེ་སྦེ་གོ་རིམ་བཞིན་དུ་སྦེ་ར་འགོ་བཙུགས་ཏེ་སྦེ་ཏེ་ཕུལ་གེ་ཞུ་ནི། ད་དེ་དང་འཁྲིལ་ཏེ་སྦེ་འབདཝ་ད་ལུ་ཏེ་ད་རེས་ནཱ་བར་མཚམས་ཤོང་ཕུག་རྫོང་འདེམས་ཁོངས་ཀྱི་ཏེ་ད་འདེམས་ངོ་གཉིས་ད་སྲིད་ཚོགས་གཉིས་ཀྱི་འདེམས་ངོ་གཉིས་ཀྱི་ངོ་སྤྲོད་འདི་ཞུ་བ་ཅིན་ཏེ་ད་འདེམས་ཁོངས་དེ་གི་ད་ཁོང་ར་འདེམས་ངོ་འདི་ཚུ་གི་བཞུགས་ས་གི་ས་གོ་གདམ་ཁ་དང་འཁྲིལ་ཏེ་འབདཝ་ད་ལུ་ཏེ་གདམ་ཁ་དང་པ་འདི་འབྲུག་ཕུན་སུམ་ཚོགས་པའི་གི་འདེམས་ངོ་པ་སངས་རྡོ་རྗེ་གིས་ཐོབ་ཅི། ཏེ་ཁོ་རའི་གི་ཤེས་ཚད་འབད་བ་ཅིན་ཏེ་རྒྱལ་སྤྱིའི་སྲིད་བྱུས་ཀྱི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཚད་འདུག། ཉམས་མྱོང་འབད་བ་ཅིན་ཏེ་ཧོང་ཀོང་ལུ་ཡོད་པའི་གི་ཏེ་སི་ཊི་ཡུ་ནི་ཝར་སི་ཊི་ཟེར་མི་འདི་ནང་ལུ་ཏེ་ལེག་ཅར་ར་སྦེ་ཏེ་ཕྱག་ཞུ་དོ་ཞུ་གེ་ལགས། དེ་ལས་ས་གོ་གདམ་ཁ་རྐྱབ་པའི་སྐབས་སུ་ལུ་ཏེ་གོ་རིམ་གཉིས་པ་འདི་ཏེ་ད་འབྲུག་མཉམ་རུབ་ཚོགས་པའི་གི་འདེམས་ངོ་བསྟན་འཛིན་ལེགས་འཕེལ་ཨིན། ཏེ་ཁོ་རའི་གི་ཤེས་ཚད་འབད་བ་ཅིན་ཏེ་སོ་ནམ་དཔལ་འབྱོར་གོང་འཕེལ་གྱི་ནང་ལུ་གཙུག་ལག་གི་ཤེས་ཚད་འདུག། ཉམས་མྱོང་འབད་བ་ཅིན་ཏེ་འཛིན་སྐྱོང་སློབ་སྡེ་ IMS ཟེར་ཨིང་སྐད་ནང་དེ་སྦེ་སླབ་མས། ཏེ་ཨ་ནི་གི་ཏེ་བཀོད་ཁྱབ་འགོ་དཔོན་སྦེ་དེ་སྦེ་ཕྱག་ཞུ་ནུག་ཞུ་གེ། ད་འདེམས་ངོ་གཉིས་ཀྱི་ངོ་སྤྲོད་དང་ཏེ་ཁོང་རའི་གི་ཏེ་ད་ཉམས་མྱོང་དང་ཤེས་ཚད་མདོར་བསྡུས་ཞུ་དགོཔ་ཨིན་མི་འདི་ཨ་ནེམ་ཅིག་ཞུ་ནི་ལགས། ད་ནཱ་མར་སྒྲིག་གཞི་དང་འཁྲིལ་ཏེ་སྦེ་ར་ཏེ་སྐར་མ་བཞི་བཞི་གི་གོ་སྐབས་ཕུལ་དགོཔ་སྦེ་ཡོད། དེ་ཚུ་ང་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་འབྲུག་ཕུན་སུམ་ཚོགས་པའི་འདེམས་ངོ་གི་སྐར་མ་བཞི་གི་འགོ་བཙུགས་ཀྱི་ཟེར་ཞུ་ལགས། ལགས་སོ། སྐུ་གཟུགས་བཟང་པོ། དང་པ་ར་ང་བཅས་ར་འབྲུག་ཕུན་སུམ་ཚོགས་པ་ལུ་འགོ་ཐོག་བཙག་འཐུ་གི་སྐབས་ལུ་ཏེ་མི་སེར་ཡོངས་ཀྱིས་རྒྱབ་སྐྱོར་གནང་མི་འདི་ལུ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་དང་ཏེ་ང་ར་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ད་རེས་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་དབུ་གཙོས་པའི་གི་གཞན་མི་ཏེ་བཀྲ་ཤིས་སྒང་རྫོང་ཁག་གི་གཞན་མི་ཏེ་མི་སེར་ཚུ་དང་དེ་ལས་ང་བཅས་ར་འབྲུག་མཉམ་རུབ་ཚོགས་པ་འབྲུག་ཕུན་སུམ་ཚོགས་པ་གི་རྒྱབ་སྐྱོར་པ་ཚུ་ཏེ་མི་མང་རྩེད་འགྲན་ནང་བྱོན་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། འདི་མ་ཚད་ཏེ་ང་བཅས་ར་འབྲུག་པའི་མི་སེར་ཏེ་རྒྱང་མཐོང་ཊེ་ལི་བི་ཞཱན་གཟིགས་ཏེ་བཞུགས་མི་ཏེ་རྒྱང་བསྒྲགས་རེ་ཌི་ཡོ་སྙན་གསན་ཏེ་བཞུགས་མི་ག་ར་ལུ་བྱོན་པ་ལེགས་སོ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་མ་པ་ན་བུ་ཚུ་གིས་མཁྱེན། དེ་འབདཝ་ད་རུང་མདོར་བསྡུས་ཅིག་སྦེ་ཞུ་བ་ཅིན་ང་བཅས་ཀྱི་ལྟ་བ་དང་གཞི་རྩ་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དགོངས་བཞེད་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ཐབས་ལུ་འདྲ་མཉམ་དང་དྲང་བདེན་གྱི་ཐོག་ལས་ལཱ་འབད་དེ་གིས་སྦེ་རྩ་བ་གསུམ་ལུ་ཕྱག་ཞུ་ནི་གི་ལྟ་བ་དང་ཏེ་གཞི་རྩ་ཨིན་ཟེར་ཞུ་ནི། ད་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་ཀྱི་སྐོར་ལས་ཞུ་བ་ཅིན་མ་པ་ཞུ་བ་ཅིན་ཞུ་ཡང་མི་ཚར་ཟེར་ཞུ་ནི་ལགས། ཤོག་གྲངས་52་དེ་ཅིག་ཡོད་ལགས། ཏེ་ང་གིས་བཅུད་བསྡུས་སྦེ་ང་བཅས་ར་ཁས་བླངས་གསལ་བསྒྲགས་ཀྱི་ཏེ་དམིགས་ཡུལ་ཚུ་ཞུ་བ་ཅིན་དང་པ་ང་བཅས་ཀྱི་རྒྱལ་ཁབ་འདི་ཆུང་ཀུ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ང་བཅས་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ཏེ་ད་རེས་བ་སྒྲིང་སྒྲིང་བཟོ་ནི་གི་ཏེ་ལཱ་འབད་ནི་གི་བརྩོན་ཤུགས་བསྐྱེད་ནི་ཟེར་ཞུ་ནི། གཉིས་པ་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་འདི་དཔལ་འབྱོར་འདི་ཆུང་ཀུ་ཅིག་ཨིན་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་དཔལ་འབྱོར་འདི་རང་མགོ་རང་འདྲོངས་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་མ་འོངས་པ་ཨ་ལོ་བུ་ཚུ་གི་སྐབས་ལུ་རང་དབང་དང་སྲུང་སྐྱོབ་ལུ་ཐོ་ཕོག་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་གནམ་ལོ་2025་ལུ་ང་བཅས་ཀྱི་དཔལ་འབྱོར་འདི་རང་མགོ་རང་འདྲོངས་བཟོ་ནི་གི་ཁས་བླངས་ཕུལ་ཡི་ཟེར་ཞུ་ནི། ཏེ་གསུམ་པ་འབདཝ་ད་ལུ་འབྲུག་རྒྱལ་ཁབ་འདི་ད་ལས་ཕར་ལེགས་ཤོམ་འགྱོ་དགོ་པ་ཅིན་ང་བཅས་དམངས་གཙོའི་རིང་ལུགས་ཀྱི་བསྟན་པ་འདི་ག་དེ་དྲག་དྲག་དར་ཁྱབ་འབད་དགོ་པས་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་ཕུན་སུམ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་དམངས་གཙོའི་རིང་ལུགས་འདི་ག་དེ་དྲག་དྲག་དར་ཁྱབ་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི། ཏེ་གཙོ་རིམ་བཞི་པ་འདི་ཏེ་ང་བཅས་ར་སྲིད་ཚོགས་ཀྱི་ལཱ་འབདཝ་ད་ལུ་སྲིད་དང་འབྲེལ་བའི་གི་ལཱ་འབདཝ་ད་ལུ་ང་བཅས་ར་གཡུས་སྒོ་ནང་ལས་ཕར་འཆམ་མཐུན་ཚུ་ཡང་མེདཔ་འགྱོ། གཅིག་མཐུན་དང་གཅིག་སྒྲིལ་ཡང་མེདཔ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་འབྲུག་ཕུན་སུམ་ཚོགས་པ་གིས་ཏེ་ང་བཅས་ར་རྒྱལ་ཁབ་ཀྱི་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་གིས་སྦེ་མི་སེར་ཚུ་ག་ར་དམ་ཚིག་གཙང་མའི་གི་མི་སེར་ཨིནམ་ལས་བརྟེན་ཏེ་གིས་སྦེ་ཏེ་གཅིག་མཐུན་དང་གཅིག་སྒྲིལ་ལམ་ལུགས་སྲོལ་ཚུ་མེདཔ་མ་འགྱོ་བར་སྦེ་ཏེ་ཨ་ནི་སྦེ་ཏེ་ཡར་འཕེལ་འབད་ནི་གི་བརྩོན་ཤུགས་བསྐྱེད་ནི་ཟེར་ཞུ་ནི། ད་ང་བཅས་ཁས་བླངས་གསལ་བསྒྲགས་ཀྱི་དོགས་སེལ་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་རིས་སྐབས་ཅིག་ག་དེ་སྦེ་བརྡ་ཁྱབ་ཞུ་ནུག་ཟེར་བ་ཅིན་ང་བཅས་ར་ཏེ་གློག་མེ་ལས་འགུལ་ཉུང་ཤོས་ར་གསུམ་བཙུགས་ནི་ཟེར་ང་བཅས་ཀྱི་ཁས་བླངས་ནང་ཡོད་པས་ལགས། དེ་འབདཝ་ད་གོ་བ་ད་ལོག་སྦེ་གོ་ནུག་ཟེར་ཞུ་ནི་ལགས། ང་བཅས་ཀྱིས་གློག་མེ་ལས་འགུལ་གཞི་བཙུགས་འབདཝ་ད་ལུ་ཏེ་གློག་མེ་ལས་འགུལ་འདི་བདག་དབང་འདི་ང་བཅས་ཏེ་སྒེར་སྡེ་མི་ལུ་སྤྲོད་ནི་ཟེར་ཞུ་ར་མ་ཞུ་ཟེར་ཞུ་ནི་ལགས། ཏེ་ང་བཅས་ཁས་བླངས་གསལ་བསྒྲགས་ཀྱི་ཀི་དེབ་ནང་ཡང་མེད་ཟེར་ཞུ་ནི་ལགས། ཏེ་ག་དེ་སྦེ་ང་བཅས་ཀྱིས་ལཱ་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་གནམ་ལོ་2006ལུ་ང་བཅས་རྒྱ་གར་གཞུང་དང་ང་བཅས་ར་རྒྱལ་ཁབ་ཏེ་ང་བཅས་ཀྱི་ཨམ་རེ་ལ་ཨེག་རི་མེནཊ་ཟེར་ང་བཅས་ར་གན་རྒྱ་ཅིག་ཡོད་པས་ལགས། ཏེ་ང་བཅས་ར་ཏེ་གློག་མེ་ལས་འགུལ་གཞི་བཙུགས་འབདཝ་ད་ལུ་གན་རྒྱ་དང་ལྟར་དུ་འབད་ནི་ཨིན་ཟེར་ཞུ་ནི་ལགས། ཏེ་གན་རྒྱ་ནང་ཡང་སྒེར་སྡེ་ནང་སྤྲོད་ནི་ཟེར་ཡོད་ར་མེད་ཟེར་ཞུ་ནི་ལགས། ང་བཅས་ག་དེ་སྦེ་བཙུགས་ཏེ་ཡོད་ཟེར་བ་ཅིན་ང་བཅས་ར་ལཱ་ཁག་འབག་གི་ལཱ་འབད་མི་ཚུ་ཏེ་ང་བཅས་ཀྱིས་ཁོང་ལུ་བྱིན་ནི་གི་འོས་འབབ་ཡོད་མི་ཚུ་ལམ་འཐེན་ནི་ལུ་ཁྱིམ་རྐྱབ་ནི་ལུ་ཨ་ནི་ཚུ་ཏེ་ཁག་འབག་ཚུ་ང་བཅས་ར་སྒེར་སྡེ་ཡར་རྒྱས་བཏང་ནི་གི་དོན་ལས་ཁོང་ལུ་གོ་སྐབས་ཅིག་ཕུལ་དགོ་པས་ཟེར་བཙུགས་ཏེ་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ། ད་ང་བཅས་ཀྱིས་སྐར་མ་བཞི་གི་གོ་སྐབས་དེ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་ལུ་ཕུལ་ཡི་ལགས། འགོ་བཙུགས་ཀྱི་གསལ་བཤད་གནང་ནི་གི་དོན་ལུ། ད་དེ་ལུ་འབྲུག་མཉམ་རུབ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ད་དྲི་བ་བསམ་འཆར་དེ་ལས་ད་ག་ཅི་ར་གསུང་ནི་ཡོད་རུང་སྐར་མ་གཉིས་ཐོབ་ལགས། ལགས་སྐུ་གཟུགས་བཟང་པོ་ལགས། ད་ངེ་གི་དྲི་བ་འདི་ལགས། འབྲུག་ཕུན་སུམ་ཚོགས་པ་གིས་2008ལས་2013ཚུན་ཚོད་གཞུང་སྐྱོང་མཛད་གནང་ཡི་ཟེར་ཞུ་ནི་ལགས། ད་འདི་གི་སྐབས་ལུ་གཞུང་སྐྱོང་མཛད་གནང་བའི་སྐབས་ལུ་ང་བཅས་ར་ན་གཞོན་གྱི་དཀའ་ངལ་འདི་ལེགས་ཤོམ་སྦེ་སེལ་མ་ཚུགས་ཟེར་ཞུ་ནི་ལགས། ད་ད་རེས་2018ཀྱི་ཁས་བླངས་གསལ་བསྒྲགས་ལེགས་ཤོམ་སྦེ་མཇལ་ཏེ་བལྟཝ་ད་ལུ་ཏེ་དུས་ཅི་ཡང་ཏེ་སྔོན་མ་གི་ཁས་བླངས་གསལ་བསྒྲགས་དང་2008ཀྱི་ཁས་བླངས་གསལ་བསྒྲགས་དང་མ་འདྲཝ་ཅིག་གནམ་མེད་ས་མེད་མ་མཇལ་ཟེར་ཞུ་ནི་ལགས། ད་གཙོ་བོ་ར་དཔེ་སྦེ་ཞུ་བ་ཅིན་ད་རེས་དུས་ཅི་གི་ཁས་བླངས་གསལ་བསྒྲགས་ཡང་གཙོ་བོ་ག་ཏེ་ལུ་བཏོནམ་སྨོ་ཟེར་བ་ཅིན་ང་བཅས་ར་གློག་མེ་ལས་འགུལ་ལུ་གཙོ་བོ་བཏོནམ་ཨིན་པས་ཟེར་ཞུ་ནི་ལགས། ད་འདི་གིས་འདི་ང་བཅས་ན་གཞོན་འབྲུག་པའི་ན་གཞོན་འདི་ཚུ་ལུ་ཏེ་གཡོག་གི་དཀའ་ངལ་འདི་ད་རུང་ར་སེལ་མི་ཚུགས་ནི་མས་ཟེར་ང་ར་གི་སེམས་ཀྱི་དོགས་པ་སྦོམ་སྦེ་ར་ཡོད། ཏེ་འདི་གི་སྐོར་ལས་དོགས་སེལ་ཅིག་ཞུ་གནང་ཟེར་ཞུ་ནི། ལགས་སོ། ལགས་སོ། བཀའ་དྲིན་ཆེ་ལགས་དྲི་བ་འདི་ལུ། ཏེ་ང་བཅས་ར་ན་གཞོན་འདི་ཁག་ཆེ་ཟེར་ག་ར་གིས་ངོས་ལེན་འབད་ཡི་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་ནང་ཏེ་མི་སེར་འབད་བ་ཅིན་མི་སེར་འབུམ་བདུན་གྱི་ནང་ལས་ཏེ་ན་གཞོན་འདི་བརྒྱ་ཆ་50དེ་ཅིག་ཨིན་མས་ཟེར་ཞུ་ནི། ད་ན་གཞོན་གྱི་དཀའ་ངལ་ཨིན་ཟེར་ང་བཅས་སྲིད་ཚོགས་ག་ར་གིས་ཏེ་ང་བཅས་ར་གཞུང་གིས་ཡང་མཁྱེན་ཟེར་ཞུ་ནི། ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་ཁ་ཐུག་ལས་ཏེ་ང་བཅས་ར་གློག་མེ་ལས་འགུལ་བཙུགས་ནི་ཨིན་ཟེར་སླབ་ད་ལུ་ཏེ་གློག་མེ་ལས་འགུལ་ལས་བརྟེན་པའི་གི་ན་གཞོན་གྱི་དཀའ་ངལ་སེལ་ནི་ཟེར་ང་བཅས་ཀྱིས་དེ་སྦེ་མནོ་ནི་མེད་ཟེར་ཞུ་ནི། དང་པ་གློག་མེ་ལས་འགུལ་བཙུགས་ཏེ་གིས་སྦེ་ཏེ་ང་བཅས་ར་འོང་འབབ་ཏེ་འོང་འབབ་འོང་པ་ཅིན་ཏེ་ན་གཞོན་གྱི་དཀའ་ངལ་ཅིག་ཡང་དེ་གིས་སེལ་མི་ཚུགས་ག་ཟེར་མནོ་ཡི་ཟེར་ཞུ་ནི། ཏེ་ད་རུང་གློག་མེ་ལས་འགུལ་རྐྱངམ་ཅིག་མེན་པར་ང་བཅས་ར་ལྟ་བཤལ་ཡང་གོང་འཕེལ་འབད་དེ་གིས་སྦེ་ཏེ་ན་གཞོན་ཚུ་ལུ་ཏེ་གཡོག་གི་གོ་སྐབས་ཏེ་ལེགས་ཤོམ་བཟོ་ནི་གི་ཏེ་འཆར་གཞི་ཚུ་ཡོད་ཟེར་ཞུ་ནི། ད་རུང་ང་བཅས་ར་འབྲུག་རྒྱལ་ཁབ་ནང་རྩིས་ཁྲ་བལྟ་བ་ཅིན་ཏེ་ཚོང་རྐྱབ་མི་མང་ཤོས་ར་ཚོང་ཆུང་ཀུ་ཆུང་ཀུ་རྐྱབ་མི་ཚུ་ཨིན་མས་ཟེར་ཞུ་ནི་ལགས། ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་85དེ་ཅིག་ཚོང་ཆུང་ཀུ་ཆུང་ཀུ་རྐྱབ་མི་ཚུ་ཨིན་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཚོང་རྐྱབ་མི་ཚུ་ཨ་ཙི་ཅིག་ལེགས་ཤོམ་སྦེ་རྐྱབ་ཚུགས་ནི་གི་གོ་སྐབས་ཅིག་སྤྲོད་སྦེ་ན་གཞོན་ཚུ་ལུ་ཡང་གོ་སྐབས་འདི་ལས་ཐོན་ནི་གི་གོ་སྐབས་ཅིག་ལེ་ཤ་ར་འདུག་ཟེར་ཞུ་ནི། ད་རུང་ང་བཅས་ར་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ག་ཅི་ཡོད་གོ་ཟེར་བ་ཅིན་ང་བཅས་ཀྱིས་སོ་ནམ་འཕྲི་བསྒྱུར་འབད་ནི་ཟེར་ཡོད་པས་ལགས། སོ་ནམ་འཕྲི་བསྒྱུར་འབད་ཚུགས་པ་ཅིན་ང་བཅས་ར་ན་གཞོན་ཚུ་གིས་གཡུས་ཁ་ལུ་ལོག་འོང་སྟེ་སྦེ་གིས་ཏེ་ལཱ་འབད་ནི་གི་གོ་སྐབས་སྦོམ་སྦེ་ར་མཇལ་མས་ཟེར་ཞུ་ནི། བཀའ་དྲིན་ཆེ། ད་ད་རུང་དེ་ལུ་བསམ་པ་རྫོགས་དང་མ་རྫོགས་ཡིད་ཆེས་འདྲོངས་དང་མ་འདྲོངས་ཀྱི་སྐར་མ་གཉིས་ཡོད་ལགས། ལགས། ད་དུས་ཅི་ང་བཅས་ར་འབྲུག་མཉམ་རུབ་ཚོགས་པ་གིས་འདི་ད་ང་བཅས་ར་འབྲུག་རྒྱལ་ཁབ་ཀྱི་ན་གཞོན་འདི་ཚུ་འདི་ཏེ་ང་བཅས་ར་གི་མདོ་སྟོད་འབྲུག་རྒྱལ་ཁབ་ཀྱི་མདོ་སྟོད་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་གི་འབྲུག་རྒྱལ་ཁབ་འདི་མ་འོངས་པ་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ན་གཞོན་ཚུ་གི་ལག་པར་ཨིན་ཟེར་ཞུ་ནི་ལགས། ད་དེ་འབདཝ་ལས་ཏེ་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ང་བཅས་ར་གི་མ་དངུལ་འཆར་གཞི་གི་མ་དངུལ་ག་དེ་དྲག་དྲག་ཏེ་ང་བཅས་ར་ན་གཞོན་ཚུ་ལུ་ཕུལ་ཏེ་ ཏེ་སྒྲིང་སྒྲི་བཟོ་ནི་གི་ལས་རིམ་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ཏེ་ང་བཅས་ར་སློབ་རིམ་10པ་འདི་ཚུ་ཏེ་སློབ་རིམ་10པ་འདི་ཚུ་11ལུ་འགྱོ་མ་ཚུགས་མི་འདི་ཚུ་ལུ་ཡང་ཏེ་ང་བཅས་འདི་ལུ་རྒྱབ་སྐྱོར་འབད་དེ་གིས་ཁས་བླངས་ཡོད་ཟེར་ཞུ་ནི་ལགས། ད་འདི་བཟུམ་སྦེ་ང་བཅས་ར་སློབ་གྲྭ་15ལས་མཐར་འཁྱོལ་མི་འདི་ཚུ་ཉམས་མྱོང་མིན་འདུག་ཟེར་གཡོག་མ་ཐོབ་པའི་དཀའ་ངལ་འདུག་ལགས། འདི་ལུ་ཡང་ཉམས་མྱོང་གི་དོན་ལས་ཏེ་ང་བཅས་ར་མཐར་འཁྱོལ་མི་འདི་ཚུ་སློབ་རིམ་15མཐར་འཁྱོལ་མི་ཚུ་ག་ར་ལོ་གཅིག་གི་ཏེ་ང་བཅས་ར་རྒེད་འོག་205ལུ་ཏེ་ཉམས་མྱོང་ཐོབ་ནི་གི་དོན་ལས་ནེ་ཤ་ནཱལ་སར་བིསི་ཟེར་འདི་གི་ལས་རིམ་ཅིག་ཡང་ཡོད་ཟེར་ཞུ་ནི་ལགས། ད་འདི་བཟུམ་སྦེ་ཝའི་ཕའི་འདི་ཡང་ང་བཅས་ན་གཞོན་གྱི་དོན་ལས་ཨིན་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ང་བཅས་ར་གི་མཉམ་རུབ་ཚོགས་པ་གི་ཁ་ཐུག་ལས་འདི་ཏེ་ང་བཅས་ར་ན་གཞོན་འདི་ང་བཅས་ཀྱི་མདོ་དོན་ཨིན། ཏེ་ཡོདཔ་མང་ཡུལ་ག་ཏེ་ལས་འབད་རུང་ཚེ་འདི་འབད་རུང་ཏེ་ཁོང་ལུ་རྒྱབ་སྐྱོར་ཕུལ་དགོ་ཟེར་ཞུ་ནི་ལགས། ལགས། མ་པ་ད་ལྟོ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད་ཅི་ནཱ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་གིས་གསུངས་མི་འདི་ལུ་ཏེ་ད་དགག་པ་ཨིན་རུང་བསམ་འཆར་ཨིན་རུང་དེ་ལས་འདི་གུ་ལུ་ཏེ་ད་དྲི་བ་སྦེ་བཀོད་ནི་ཨིན་རུང་ཏེ་ང་གིས་གོ་སྐབས་ཕུལ་ཨིན། དེ་ར་འབད་ཞུ་རུང་ད་འདི་ནང་ལུ་སྒྲིག་གཞི་ནང་ལུ་རུང་དྲི་བ་མེད་དེ་འབད་རུང་ཁོང་རའི་ཁ་ཐུག་ལས་བསམ་འཆར་བཤད་རུང་བཏུབ་སྦེ་དེ་སྦེ་བཀོད་དེ་འདུག། དེ་འབདཝ་ལས་བརྟེན་ད་འབྲུག་མཉམ་རུབ་ཚོགས་པའི་འདེམས་ངོའི་ཁ་ཐུག་ལས་བསམ་འཆར་བཤད་དེ་ཡོད་མི་འདི་ལུ་ད་འབྲུག་ཕུན་སུམ་ཚོགས་པའི་འདེམས་ངོའི་ཁ་ཐུག་ལས་ཏེ་གསུང་ནི་ཡོད་རུང་དེ་མེད་རུང་གནད་དོན་གཞན་གུ་ལུ་གཞི་བཞག་སྟེ་གསུང་རུང་ཁྱོད་ར་ལུ་སྐར་མ་2་གོ་སྐབས་ཡོད་ལགས། ལགས། ད་འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་ན་གཞོན་དང་འབྲེལ་བའི་གི་ཁས་བླངས་གསལ་བསྒྲགས་འདི་ཅིག་ག་ཅི་སྨོ་ཟེར་བ་ཅིན་ཏེ་སློབ་རིམ་10པ་ལས་11་དང་12ལུ་འགྱོཝ་ད་ལུ་ཏེ་སྐུགས་ཚད་མེདཔ་བཟོ་ནི་གི་ཨིན་མས་ཟེར་ཞུ་ནི་ལགས། འདི་ལུ་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ཤེས་རིག་གི་སྤུས་ཚད་ལེགས་ཤོམ་ཡོད་དེ་འབད་རུང་ང་བཅས་ར་ན་གཞོན་ཚུ་ལཱ་གཡོག་ཏེ་དཔེ་ཆ་ཆོས་ལྟ་ཚར་ཞིནམ་ལས་ལཱ་གཡོག་མ་ཐོབ་པར་དཀའ་ངལ་འདུག་ཟེར་ཞུ་ནི་ལགས། ད་ཨ་ནེ་སྦེ་སྐུགས་ཚད་མེདཔ་བཟོ་བཞག་སྟེ་སྤུས་ཚད་ཡང་མེདཔ་བཏང་འབད་བ་ཅིན་ཏེ་ང་བཅས་ར་ན་གཞོན་ཚུ་ཤུལ་ལས་དཔེ་ཆ་ལྟ་ཚར་ཞིནམ་ལས་ཏེ་གཡོག་གི་གོ་སྐབས་ག་དེ་སྦེ་ལེན་ཚུགས་ག་ག་དེ་སྦེ་ཐོབ་ཚུགས་ག་ཟེར་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་རུང་ང་བཅས་ར་ཏེ་ན་གཞོན་ཚུ་ཏེ་སློབ་རིམ་10པ་རྫོགས་ཞིནམ་ལས་ཏེ་ག་ཏེ་ཟེར་སྨོ་ཟེར་བ་ཅིན་ཁོང་ར་སྐུགས་ཚད་ཀྱིས་ཏེ་11པ་ལུ་འགྱོ་མ་ཚུགས་པ་ཅིན་ག་ཏེ་འགྱོཝ་སྨོ་ཟེར་བ་ཅིན་བཟོ་རིག་སྤེལ་ཁང་ནང་ལས་ཕར་སྦྱོང་བརྡར་འབད་བར་འགྱོ་ཡི་ཟེར་ཞུ་ནི་ལགས། ད་སྐུགས་ཚད་འདི་མེདཔ་སྦེ་བཞག། དེ་ལས་སློབ་རིམ་11པ་དང་12པ་ལུ་བཏང་འབད་བ་ཅིན་ད་རུང་ད་ལྟོ་བཟོ་རིག་སྤེལ་ཁང་ཚུ་སྒོ་བསྡམ་ནི་ཨིན་ན་ཏེ་ང་བཅས་ར་ཏེ་བཟོ་རིག་དང་འབྲེལ་བའི་གི་ཤེས་རིག་གོང་འཕེལ་བཏང་ཚུགས་ག་མི་ཚུགས་ག་དོགས་པ་སྦོམ་སྦེ་ར་ཡོད་ལགས། ཏེ་མ་འོངས་པ་ལུ་ཏེ་ང་བཅས་ར་ཤེས་རིག་བཟོ་རིག་དང་འབྲེལ་བའི་གི་ཏེ་ཤེས་རིག་མེད་པ་ཅིན་ཏེ་ང་བཅས་ར་ལཱ་འབད་མི་འདི་ཕྱི་ཁ་ལས་འཚོལ་འོང་ག་འཚོལ་དགོ་ཟེར་ཞུ་ནི་ལགས། ཏེ་རྒྱལ་ཁབ་ཀྱི་སྲུང་སྐྱོབ་ལུ་ཡང་ཉེན་ཁ་མི་འོང་ག་ཟེར་ང་ལུ་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འབྲུག་ཕུན་སུམ་ཚོགས་པའི་གི་འདེམས་ངོ་གིས་སྐར་མ་4གི་འགོ་བཙུགས་ཀྱི་གསལ་བཤད་གནང་ནི་གོ་སྐབས་ཕུལ། དེ་གུ་ལུ་ད་དྲི་བ་སྦེ་འབད་རུང་བསམ་འཆར་སྦེ་འབད་རུང་ཏེ་དེ་ཚུ་བཀོད་ནི་གི་གོ་སྐབས་ཕུལ་དགོཔ་སྦེ་འདུག། དེ་ཚུ་ང་ར་ཕུལ་ཚར་ཡི་ལགས། ད་འགོ་བཙུགས་ཀྱི་གསལ་བཤད་སྐར་མ་4གི་རིང་ལུ་ཏེ་ད་ཕུལ་ནི་གི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་གི་འདེམས་ངོ་ཨིན་ལགས། ལགས། སྐུ་གཟུགས་བཟང་པོ་ལགས། ད་རིས་ནཱ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་གཞན་མི་སྐུ་མགྲོན་ག་ར་ལུ་ང་ར་གི་ཁ་ཐུག་ལས་ཕྱི་རུ་བདེ་ལེགས་དང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ཁ་ཙ་ཁ་ཉིནམ་འགོ་འཐུ་བཙག་འཐུ་གི་སྐབས་ལུ་ང་བཅས་ར་དམངས་གཙོ་གི་རིང་ལུགས་འདི་ཞི་འཇམ་སྒྲིང་སྒྲི་སྦེ་བཟོ་དགོ་པ་ཅིན་ཏེ་གཞུང་གསརཔ་ཅིག་གོ་སྐབས་གནང་ཟེར་ང་བཅས་ཀྱིས་དེ་སྦེ་ཞུ་བཞིན་དུ་ཏེ་ང་བཅས་ར་འབྲུག་རྒྱལ་ཁབ་མི་སེར་ཡོངས་ཀྱིས་ཏེ་གོ་སྐབས་གནང་སྟེ་ང་བཅས་འབྲུག་མཉམ་རུབ་ཚོགས་པ་ལུ་གོ་སྐབས་གནང་སྟེ་ཏེ་ང་བཅས་མཉམ་རུབ་ཚོགས་པ་གི་བཟའ་ཚང་ག་ར་གི་ཁ་ཐུག་ལས་འབྲུག་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དུས་ཅི་གཞུང་སྐྱོང་གི་གོ་སྐབས་འདི་ག་གིས་ཐོབ་སྟེ་འབད་རུང་ར་ལགས། ང་བཅས་ར་འཆར་གཞི་12གི་མ་དངུལ་ཐེར་འབུམ་300འདི་ཡོདཔ་ཅིག་ཧ་ལམ་སྒྲིག་ཚར་ནུག་ཟེར་ཞུ་ནི་ལགས། ད་འདི་མ་དངུལ་འདི་ག་དེ་སྦེ་ཐེར་འབུམ་300ལྷགཔ་ཅིག་ཡོད་མི་འདི་ག་དེ་སྦེ་ལག་ལེན་འཐབ་ན་ཏེ་ང་བཅས་ར་སྲིད་ཚོགས་རང་རང་སོ་སོ་གི་ལྟ་བ་དང་དམིགས་ཡུལ་ཁས་བླངས་གསལ་བསྒྲགས་དང་འཁྲིལ་ཏེ་ལག་ལེན་འཐབ་གནང་འོང་ཟེར་ཞུ་ནི་ལགས། ད་ང་བཅས་ར་འབྲུག་མཉམ་རུབ་ཚོགས་པ་གི་ལྟ་བ་དང་དམིགས་ཡུལ་འདི་ཏེ་འཆར་གཞི་དང་ཁས་བླངས་གསལ་བསྒྲགས་ག་ར་གཞི་ག་ཅི་གུ་བཞག་སྟེ་ཡོདཔ་སྨོ་ཟེར་བ་ཅིན་གཞི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ཡོདཔ་དང་མེད་པའི་གི་ཁྱད་པར་ཉུང་སུ་བཟོ་ནི་གི་དང་དེ་ལས་ང་བཅས་ར་མི་སེར་ཉམ་ཆུང་ཚུ་ག་དེ་དྲག་དྲག་ཡར་འཐུ་ནི་གི་གཞི་ལུ་བཞག་སྟེ་ཏེ་འཆར་གཞི་དེ་སྦེ་ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ལགས། ང་ད་ཅི་ཞུ་ཡི་ལགས། ང་བཅས་ར་སློབ་རིམ་10པ་ལས་མཐར་འཁྱོལ་མི་ཨ་ལོ་འདི་ཚུ་ཏེ་སློབ་རིམ་12ཚུན་ཚོད་དཔེ་ཆ་ལྷབ་ནི་གི་གོ་སྐབས་བཟོ་སྟེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་དེ་སྦེ་ཁས་བླངས་བཞག་དགོ་མི་འདི་ཡང་ཏེ་ང་བཅས་ར་ཕམ་ཉམ་ཆུང་འདི་ཚུ་ཏེ་རོགས་ཡོད་མི་འདི་ཚུ་གིས་ཏེ་སྒེར་སྡེ་ནང་བཙུགས་ཚུགས་པས། དེ་འབདཝ་ད་ང་བཅས་ར་ཕམ་ཉམ་ཆུང་འདི་ཚུ་གིས་སྒེར་སྡེ་ནང་བཙུགས་མ་ཚུགས་པར་ཏེ་གཞི་ཨ་ནི་ལུ་བཞག་སྟེ་ཏེ་ང་བཅས་ཀྱིས་ཁས་བླངས་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ཨ་ནི་གིས་ང་བཅས་ཡོདཔ་དང་མེད་པའི་ཁྱད་པར་ཉུང་སུ་བཟོ་ཚུགས་ར་ཚུགས་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ང་བཅས་ར་ཨའི་དང་ཨ་ལུ་ལུ་གི་འཐུས་ཟླཝ་དྲུག་གི་འཐུས་ཅིག་ཕུལ་ནི་ཟེར་ཁས་བླངས་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་དེ་སྦེ་ཁས་བླངས་ཕུལ་དགོ་མི་འདི་ཡང་ད་ང་བཅས་ར་མཐའ་ཟུར་ནང་ཡོད་མི་ཨའི་དང་ཨ་ལུ་གཡུས་ཁ་ལུ་བཞུགས་མི་ཨའི་དང་ཨ་ལུ་ད་དེ་བཟུམ་སྦེ་ཏེ་ང་བཅས་ར་རྒྱལ་ཡོངས་ལས་མི་ནང་ལཱ་འབད་མི་ཨ་ལུ་དང་ཨའི་དེ་ལས་དམག་ཁང་ནང་ཡོད་མི་གི་ཨ་ལུ་དང་ཨའི་འདི་ཚུ་ལུ་ཁོང་གི་ཨ་ལུ་ཡང་གཟུགས་ཁམས་སྒྲིང་སྒྲིང་བཟོ་དགོ་ཟེར། ཏེ་ད་ལྟོ་འདི་ང་བཅས་ར་གཞུང་གཡོགཔ་གི་ཨམ་དང་ཨ་ལུ་འདི་ཚུ་ལུ་རྐྱངམ་ཅིག་ཨིན་མས། དེ་འབད་ནི་འདི་གིས་ཏེ་ང་བཅས་ཀྱིས་འདི་ཡང་ང་བཅས་ར་ཡོདཔ་དང་མེད་པའི་གི་ཁྱད་པར་ཏེ་ཉུང་སུ་བཟོ་ནི་ལུ་གཞི་བཞག་སྟེ་ཨིན་ཟེར་ཞུ་ནི་ཨིན་ལགས། ད་དེ་སྦེ་བཟོ་དགོ་མི་འདི་ད་རུང་གཞན་ཁས་བླངས་གསལ་བསྒྲགས་ཡང་ལེ་ཤ་ཡོད། འདི་ག་ར་ཏེ་གཞི་ཨ་ནི་གུ་བཞག་སྟེ་ར་ཨིན་ཟེར་ཞུ་ནི་ལགས། ད་དེ་སྦེ་བཞག་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས་ལོ་10གྱི་ཧེ་མ་ལུ་ཡོདཔ་དང་མེད་པའི་ཁྱད་པར་འདི་ལོ་གཅིག་བ་ལོ་གཅིག་སྦོམ་སྦེ་ཡར་སོ་ནུག་ཟེར་ཞུ་ནི་ལགས། ད་དེ་འབདཝ་ལས་ད་རེས་ང་བཅས་ཀྱིས་འདི་ལག་ལེན་མ་འཐབ་པ་ཅིན་ཏེ་མ་འོངས་པ་ལུ་ང་བཅས་ར་གི་རྒྱལ་ཁབ་ནང་ལུ་སྟབས་བདེཝ་དང་མ་བདེཝ་ལེ་ཤ་ར་འོང་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ད་དེ་སྦེ་ཞུཝ་ད་ལུ་ད་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཏེ་འབྲུག་རྒྱལ་ཁབ་ཀྱི་དཔལ་འབྱོར་དང་འོང་འབབ་ཡར་སེང་འབད་ནི་གི་ཡང་ཁས་བླངས་ལེ་ཤ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ད་ལྟོ་ཚུན་ཚོད་ང་བཅས་ར་ཁྲལ་གྱི་ལག་ལེན་འཐབ་ད་ལུ་ཏེ་ཁྲལ་ལག་ལེན་ལེགས་ཤོམ་སྦེ་འཐབ་མ་ཚུགས་ལས་བརྟེན། ལགས། ད་མ་པ་དུས་ཚོད་ཚང་སོ་ཡི་ལགས། དུས་ཚོད་ཚང་སོ་ཡི། ཏེ་ང་གོ་སྐབས་ཕུལ་དགོ་པ་ཅིན་ནཱ་མར་ལུ་ཏེ་ད་ནཱ་གི་ཚིག་མཇུག་བསྡུ་ནི་གི་དོན་ལུ་ཏེ་དུས་རིམ་སྦེ་ར་ཕུལ་དགོ་བཟུམ་སྦེ་མཇལ་ཡི། དེ་འབདཝ་ལས་བརྟེན་ཏེ་སྦེ་ད་དེ་ལུ་དཔྱད་མཚམས་བཞག་ཞིནམ་ལས་ང་ར་གིས་ད་ནཱ་གི་དུས་ཚོད་འདི་ཚངམ་སྦེ་ཏེ་ངོས་ལེན་འབད་དོ་ཞུ་ནི་ལགས། ད་དེ་བཟུམ་སྦེ་ད་ལྟོ་འབྲུག་མཉམ་རུབ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་སྐར་མ་4གི་ཏེ་གསལ་བཤད་གནང་སྟེ་ཡོད་མི་དང་དེ་ལས་གཞན་ཡང་ཏེ་མཉམ་རུབ་ཚོགས་པའི་གི་ལྟ་བ་དང་གཞི་རྩ་ཁས་བླངས་ག་ཅི་ར་འབད་རུང་དེ་ལུ་གཞི་བཞག་སྟེ་སྦེ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་དྲི་བ་སྐར་མ་2ཀྱི་རིང་ལུ་ཐོབ་ལགས། ལགས་སོ། འབྲུག་མཉམ་རུབ་ཚོགས་པ་གི་ལྟ་བ་འདི་ཡོདཔ་དང་མེདཔ་གི་ཏེ་ཁྱད་པར་འདི་ཉུང་ཀུ་བཟོ་ནི་གི་ཨིན་མས་ཟེར་ཞུ་ནི། འདི་ལེགས་ཤོམ་ཨིན་མས་ལགས། ཏེ་གནམ་ལོ་2013ནང་ལུ་ཏེ་ལྟ་བ་འདི་ཁོང་གི་ལྟ་བ་འདི་ཏེ་དུས་ཚོད་གསརཔ་གནས་སྐབས་གསརཔ་ཟེར་དེ་ཡང་བསྒྱུར་བཅོས་འབད་ད་ནི་ལེགས་ཤོམ་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ཡོདཔ་དང་མེདཔ་གི་ཁྱད་པར་ཏེ་རྩིས་ཁྲ་འདི་ག་དེ་སྦེ་འཐོན་ཏེ་ཨིན་ན། ག་དེམ་ཅིག་ཡོད་མི་འདི་ཡོད་པའི་གྲངས་སུ་བརྩིཝ་ཨིན་ན། ག་དེམ་ཅིག་མེད་མི་འདི་མེད་པའི་གི་གྲངས་སུ་ཨིན་ན། ཏེ་རྩིས་ཁྲ་དང་ཞིབ་འཚོལ་འདི་ག་དེ་སྦེ་འབདཝ་ཨིན་ན་ཨ་ཙི་གསུང་གནང་ཟེར་ཞུ་ནི། ད་རུང་ང་བཅས་ར་ཏེ་གྲོང་གསེབ་ནང་བཞུགས་མི་ཨམ་སྲུ་ཨ་ལུ་ཚུ་ཨམ་སྲུ་ཚུ་ཨ་ལུ་སྐྱེཝ་ད་ལུ་འཐུས་ཡང་སྤྲོད་ནི་ཟེར་མས་ལགས། རྒྱལ་ཡོངས་ལས་མི་གི་ལག་ཆ་སྤྲོད་ནི་ཟེར་མས་ལགས། ཏེ་ང་བཅས་ར་རྒྱལ་ཡོངས་ལས་མི་ལག་ཆ་སྤྲོད་པ་ཅིན་མ་འོངས་པ་ལུ་ང་བཅས་ཀྱི་ཁྲིམས་འཐུས་སྲོག་འཐུས་ཚུ་ཡང་ཏེ་ཨ་ནེ་སྦེ་ར་སྤྲོད་དགོཔ་འོང་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་སྟབས་བདེཝ་མ་བདེཝ་མི་འཐོན་ག་ཟེར་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་རུང་ང་བཅས་ར་ཏེ་སློབ་རིམ་10པ་ལས་ཏེ་11ལུ་འགྱོཝ་ད་ལུ་སྐུགས་ཚད་མེདཔ་བཟོ་ནི་འདི་ཡང་ད་ཅི་ཡང་ཞུ་ཡི། ཏེ་དོགས་པ་ཡོད་ཟེར། ད་ང་བཅས་ཀྱི་ང་གི་ངེའི་མནོ་བསམ་ལས་འབད་བ་ཅིན་ཏེ་ང་བཅས་ཀྱིས་འབད་བ་ཅིན་སྐུགས་ཚད་མེདཔ་བཟོ་ནི་མེན་པར་ཏེ་ང་བཅས་ཀྱིས་ཁོང་ལུ་ང་བཅས་ཁས་བླངས་གསལ་བསྒྲགས་ནང་ག་ཅི་སྨོ་ཟེར་བ་ཅིན་ཏེ་ཨ་ལུ་ཚུ་ལུ་ཏེ་མཐར་འཁྱོལ་མ་ཚུགས་མི་ཚུ་ལུ་ད་རུང་ལོ་གཅིག་གོ་སྐབས་བྱིན་ནི་གི་ཁས་བླངས་ཡོད་ཟེར་ཞུ་ནི། དེ་འབད་བ་ཅིན་ང་བཅས་འབད་བ་ཅིན་སྤུས་ཚད་ཡང་མེདཔ་མི་འགྱོ། ཏེ་ལཱ་གཡོག་གི་གོ་སྐབས་ཡང་ཏེ་ཨ་ལུ་ཚུ་གིས་ལེགས་ཤོམ་སྦེ་ར་ལེན་ཚུགས་འོང་། ཆོས་དང་ཚ་ཞིམ་ལས་ཟེར་མནོ་སྟེ་གིས་སྦེ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ལགས། ད་དེ་ལུ་བསམ་འཆར་དང་ཏེ་དྲི་བ་གཅིག་ཁར་སྦེ་བཀོད་དེ་ཡོད་མི་དེ་ལུ་སྐར་མ་2ཐོབ་ལགས། ད་ང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་ལགས། ད་ང་བཅས་ར་གི་འཆར་གཞི་12པའི་ནང་ཐེར་འབུམ་300ལྷགཔ་ཅིག་ཡོད་མི་འདི་ཏེ་ད་ག་དེ་སྦེ་ལག་ལེན་འཐབ་ན། གཞུང་སྐྱོང་ག་གིས་གོ་སྐབས་ཐོབ་རུང་ར་ལག་ལེན་ག་དེ་སྦེ་འཐབ་ན་ཏེ་རང་རང་སོ་གི་ལྟ་བ་དང་དམིགས་ཡུལ་རང་རང་སོ་གི་ཁས་བླངས་འདུག་ཟེར་ཞུ་ནི་ལགས། ད་རང་རང་སོ་གི་ཁས་བླངས་དང་འཁྲིལ་ཏེ་ཕྱག་ལཱ་འདི་གནང་ད་པ་ཅིན་ཏེ་འདི་ལེགས་ཤོམ་འོང་ཟེར་མནོཝ་མས་ལགས། ད་འབད་ཚུགས་དང་མི་ཚུགས་འདི་ཏེ་རོགས་མི་སེར་འབྲུག་རྒྱལ་ཁབ་ཀྱི་མི་སེར་ཡོངས་འདུ་ཚོགས་རྒྱན་གྱི་ བཙུགས་མི་ཁོང་ཨིན་པས། ཁོང་གིས་ལེགས་ཤོམ་སྦེ་ར་མཁྱེན། ཏེ་འདི་འབད་མ་ཚུགསཔ་ཨིན་པ་ཅིན་ཏེ་རོགས་ཚོགས་རྒྱན་ཡང་མི་གནང་ལགས། ཏེ་འབད་ཚུགས་པས། འདི་མི་སེར་ལུ་ཕན་ཐོགས་ནི་མས། ང་བཅས་མི་སེར་ཉམ་ཆུང་ཚུ་འདི་གིས་ར་ཕན་ཐོགས་ནི་མས་ཟེར་བ་ཅིན་འདི་དང་འཁྲིལ་འཁྲིལ་བའི་གི་ཚོགས་རྒྱན་ཐོན། ཏེ་ཨ་ནི་འབདཝ་ད་ལུ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་རང་རང་ས་གི་ཁས་བླངས་གསལ་བསྒྲགས་འདི་གུ་གཞི་བཞག་སྟེ་ཏེ་ལོ་རྒྱུས་སླབ་པ་ཅིན་ཏེ་ང་བཅས་ག་ར་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི་ལགས། ལགས། དོ་རུང་འབྲུག་ཕུན་ཚོགས་པའི་འདེམས་ངོ་གི་སྐར་མ་གཉིས་ཡོད་ལགས། ད་ཨ་ཙི་ཙི་བསམ་པ་མ་རྫོགས་ཟེར་ཞུ་ནི་ལགས། ངེ་གི་དྲི་བ་འདི་ཡོདཔ་དང་མེདཔ་གི་ཁྱད་པར་རྩིས་ཁྲ་འདི་ག་དེ་སྦེ་སྟོན་ཏེ་ཨིན་ན། ཏེ་ཡོད་མི་ག་དེམ་ཅིག་ཡོད་མི་འདི་ཡོད་མི་གི་གྲངས་སུ་ཨིན་ན། ག་དེམ་ཅིག་མེད་མི་འདི་མེད་མི་གི་གྲངས་སུ་ཨིན་ན། ཏེ་ང་བཅས་ར་རྩིས་ཁྲ་ཅིག་ཞིབ་འཚོལ་ཅིག་འབད་འབདཝ་འོང་། འདི་ག་དེ་སྦེ་སྨོ་ཟེར་ཞུ་ཞུཝ་ཨིན་ཟེར་ཞུ་ནི། ད་ད་རུང་ཏེ་འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་ནང་ག་དེ་སྦེ་འདུག་གོ་ཟེར་བ་ཅིན་ཏེ་ཐེར་འབུམ་ཏེ་10་དེ་ཅིག་ཏེ་ང་བཅས་ར་ཏེ་ཊེགསི་ཟེར་སླབ་མི་འདི་ཡང་མ་སྤྲོད་པར་ཏེ་ལོག་འོང་འབབ་བཟོ་ནི་གི་ཏེ་ཁྲལ་ལོག་བསྡུ་སྟེ་གི་སྦེ་འོང་འབབ་བཟོ་ནི་གི་ཏེ་ཁས་བླངས་གསལ་བསྒྲགས་ནང་ཚུད་དེ་འདུག་ཟེར་ཞུ་ནི། ཏེ་འདི་ང་གིས་འབད་བ་ཅིན་ད་འོང་འབབ་དང་ཅ་དམ་གྱི་བཅའ་ཁྲིམས་དང་འཁྲིལ་བ་ཅིན་ཏེ་ཁྲལ་མ་བཏབ་མི་འདི་མ་བཏབ་པར་བཞག་མི་འདི་ངན་ལྷད་ཀྱི་ལཱ་ཨིན་མས་ཟེར་ཞུ་ནི་ལགས། ཏེ་ཁྲལ་མ་བཏབ་མི་ཚུ་ཁྲལ་དང་ལོག་བསྡུཝ་ད་ལུ་ག་ར་ངན་ལྷད་ཀྱི་གྲངས་སུ་ཚུད་པས། ཁྲིམས་ཁང་ནང་བསྐྱལ་ནི་ཨིན་ན་ཡང་ན་ངན་ལྷད་བཀག་སྡོམ་ལྷན་ཚོགས་ལུ་བསྐྱལ་ཏེ་གི་སྦེ་ཁྲལ་བསྡུ་ནི་ཨིན་ན་ཏེ་གཙོ་རིམ་ཚུ་ག་དེ་སྦེ་བརྩམ་བརྩམ་ཨིན་ན་ང་གིས་ཧ་གོ་མ་ཚུགས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་རྩིས་ཁྲ་འདི་ལོག་སྟེ་ལོག་སྟེ་ར་ནཱ་གིས་གསུངམ་ཨིན་པས། ད་རྩིས་ཁྲ་འདི་ང་གིས་ཞུ་དགོཔ་མིན་འདུག། ང་གིས་བཟོ་བཟོཝ་གི་རྩིས་ཁྲ་ག་ནི་ཡང་མེན། འབྲུག་མཉམ་རུབ་ཚོགས་པ་བཟོ་བཟོཝ་གི་རྩིས་ཁྲ་ཡང་མེན་ཟེར་ཞུ་ནི་ལགས། འདི་རྒྱལ་ཡོངས་རྩིས་ཁྲ་ལགས། NSB, National Statistics Bureau ཁོང་གི་རྩིས་ཁྲ་ཨིན་པས་ཟེར་ཞུ་ནི་ལགས། འདི་ཀི་དེབ་ཡང་མ་བཏུབ་བཏུབ་སྦེ་འདི་གི་ཡིག་ཚང་ནང་འདུག། ཏེ་ཨ་ནི་མཇལ་བ་ཅིན་ཏེ་ལེགས་ཤོམ་སྦེ་ར་ནཱ་གིས་གཟིགས་ཚུགས་ཟེར་ཞུ་ནི་ལགས། ད་ཁྲལ་གྱི་ཐད་ཁར་ལྷོདཔ་ད་ལུ་ང་གིས་ད་ཅི་ལེགས་ཤོམ་སྦེ་ཞུ་མ་ཚུགས། གོ་སྐབས་མ་ཐོབ། ཁྲལ་འདི་ཧེ་མ་གཞུང་འདི་ཚུ་གིས་ལེགས་ཤོམ་སྦེ་བསྡུ་མ་ཚུགས་པས་ལགས། ང་བཅས་ར་ཁྲལ་ལེགས་ཤོམ་སྦེ་བསྡུ་མ་ཚུགས་པའི་རྟེན་ལས་ཏེ་ད་རེས་ལོ་ལྔ་གི་རིང་ལུ་ཧེ་མ་གི་ལོ་ལྔ་གི་རིང་ལུ་ཐེར་འབུམ་10་དེ་ཅིག་དེ་སྦེ་ར་ཁྲལ་ལག་ལེན་འཐབ་མ་ཚུགས་པར་བསྡུ་མ་ཚུགས་པར་འཛག་སྟེ་ལུས་སོ་ནུག་ཟེར་ཞུ་ཡི་ལགས། ད་ཨ་ནི་འདི་ང་བཅས་མཉམ་རུབ་ཚོགས་པ་གིས་གཞུང་སྐྱོང་ད་པ་ཅིན་ཨ་ནི་ལག་ལེན་འཐབ་ཐངས་འདི་ཏེ་ལེགས་བཅོས་འབད་དེ་ཨ་ནི་འཛག་སྟེ་ཡོད་མི་འདི་ང་བཅས་ཀྱིས་ཏེ་འོང་འབབ་སྦེ་འཐེན་ཚུགས་ནི་མས་ཟེར་ཞུ་ཡི་ལགས། ལགས། ད་ང་བཅས་ཀྱིས་འགོ་བཙུགས་ཀྱི་གསལ་བཤད་སྐར་མ་བཞི་བཞི་གི་གོ་སྐབས་ཕུལ། དེ་ལུ་བསམ་འཆར་དང་དྲི་བ་བརྗེ་སོར་འབད་ནིའི་གོ་སྐབས་འདི་ཏེ་སྲིད་དོན་ཚོགས་པ་གཉིས་ཆ་ར་གི་ཏེ་འདེམས་ངོ་གཉིས་ཆ་ར་ལུ་ཕུལ་ཚར་ཡི་ཞུ་ནི་ལགས། ད་ནཱ་མར་ལུ་དོན་ཚན་གདམ་ཁ་ཕུལ་ཞིནམ་ལས་ཏེ་དེ་གུ་ལུ་ཏེ་གསལ་བཤད་གནང་ནི་གི་གོ་སྐབས་འདི་ང་ར་གིས་ཕུལ་གེ་ཞུ་ནི། ལགས། དང་པ་ར་འབྲུག་ཕུན་ཚོགས་པའི་གི་འདེམས་ངོ་གི་དོན་ཚན་གདམ་ཁ་གནང་ནི་ལགས། ཨ་ནི་ཁ་ཕྱེ་ཞིནམ་ལས་ནང་ན་གི་ཨང་གྲངས་འདི་ང་ལུ་གསུང་ག་ཅི་ན་ལགས། ཨང་གྲངས་གཅིག་ལགས། ཨང་གྲངས་དང་པ་འདི་ལགས། ད་ལོག་ཚར་ཞུ་དགོ་པས། བཙག་འཐུ་ལྷན་ཚོགས་ཀྱིས་དོན་ཚན་བཟོ་ཞིནམ་ལས་ད་རུང་ཁོང་རའི་གི་ཕྱག་རྟགས་དང་ཐིའུ་དང་བཅས་པའི་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གི་ཕྱག་ལས་བརྒྱུད་དེ་སྦེ་ང་བཅས་ལུ་ཕུལ་མི་འདི་ནཱ་མར་ལྷག་སྟེ་སྦེ་ཕུལ་གེ། ད་འདི་དོན་ཚན་དང་པ་འདི་འབྲུག་ཕུན་ཚོགས་པའི་གི་འདེམས་ངོ་གིས་གདམ་ཁ་རྐྱབ་ནུག་ལགས། ད་འདི་མ་པ་ཨིང་སྐད་དང་རྫོང་ཁ་ཟུང་འབྲེལ་སྦེ་ཡོད་ལགས། ད་ལོག་ཞུ་དགོ་པས། ལ་ལུ་ཅིག་རྫོང་ཁ་ལྷབ་ནི་ནང་ལུ་ཨ་ཙི་རེ་ཏེ་ད་སྟབས་མ་བདེཝ་རེ་ཐོན་དོ་འོང་མས་མནོ་བའི་གི་ཐུགས་བཞེད་གནང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་སྦེ་ཏེ་ཨིང་སྐད་དང་རྫོང་ཁ་ཟུང་འབྲེལ་སྦེ་བཟོ་བཞག་ནུག་ལགས། ཏེ་ཨིན་རུང་ང་བཅས་ལས་རིམ་འདི་རྫོང་ཁ་ནང་འབདཝ་ལས་ཏེ་ང་རྫོང་ཁ་གི་འདི་ལྷབ་ཕུལ་གེ། ད་དོན་ཚན་ག་ཅི་འདུག་གོ་ཞུ་རོགས་འབད་བ་ཅིན་ད་གྲོང་གསེབ་ནང་ལས་ཁྲོམ་ཁར་གཞིས་སྤོ་སྟེ་འགྱོ་མི་ལུ་བརྟེན་གཡུས་སྒོ་ཚུ་ནང་ལུ་སྟབས་མ་བདེཝ་དང་དཀའ་ངལ་ཚུ་བྱུང་དོ་ཡོད་རུང་བཟའ་ཚང་ཚུ་དེ་སྦེ་གནས་སྤོ་སྟེ་འགྱོ་མི་འདི་གོ་སྐབས་ལེགས་ཤོམ་འཚོལ་ཏེ་སྦེ་འགྱོ་དོ་ཡོདཔ་ཨིན་པས། ནཱ་གི་གནས་སྟངས་འདི་ལུ་འོས་འབབ་ག་དེ་སྦེ་ར་གཟིགསཔ་མས་ག། ཐབས་བྱུས་ག་ཅི་ར་གཙོ་བོ་སྟོན་དགོཔ་འདུག་ག་གསུངས་གནང་། ལོག་ཚར་ཞུ་གེ་ལགས། གྲོང་གསེབ་ལས་ཁྲོམ་ཁ་ལུ་གཞིས་སྤོ་སྟེ་འགྱོ་མི་ལུ་བརྟེན་གཡུས་སྒོ་ཚུ་ནང་ལུ་སྟབས་མ་བདེཝ་དང་དཀའ་ངལ་ཚུ་བྱུང་དོ་ཡོད་རུང་བཟའ་ཚང་ཚུ་དེ་སྦེ་གནས་སྤོ་སྟེ་འགྱོ་མི་འདི་གོ་སྐབས་ལེགས་ཤོམ་སྦེ་འཚོལ་ཏེ་སྦེ་འགྱོ་དོ་ཡོདཔ་ཨིན་པས། ནཱ་གི་གནས་སྟངས་འདི་ལུ་འོས་འབབ་ག་ཅི་ར་གཟིགསཔ་མས་ག། ཐབས་བྱུས་ག་ཅི་ར་གཙོ་བོ་སྟོན་དགོཔ་འདུག་གསུངས་གནང་ཟེར་མས་ལགས། ལགས། ང་བཅས་ར་འབྲུག་རྒྱལ་ཁབ་ནང་གནས་སྤོ་སྟེ་འགྱོ་མི་འདི་ཏེ་དཀའ་ངལ་སྦོམ་ཤོས་ཅིག་འདི་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་ཞིབ་འཚོལ་དང་འཁྲིལ་བ་ཅིན་དོན་དག་ལེ་ཤ་འདུག་ཟེར་ཞུ་ནི་ལགས། དང་པ་འབདཝ་ད་ལུ་ཏེ་ང་བཅས་ར་ཨ་ལུ་ཚུ་དཔེ་ཆ་ལྟ་ཚར་ཞིནམ་ལས་ཏེ་གཡུས་སྒོ་ཏེ་མ་སྡོད་པར་སྦེ་ཏེ་གཡོག་འཚོལ་ཏེ་གི་སྦེ་ཁྲོམ་ཁ་ལུ་འགྱོ་དགོ་པས་ཟེར་ཞུ་ནི་ལགས། ཏེ་གཉིས་པ་འབདཝ་ད་ལུ་ང་བཅས་ར་བཟའ་ཚང་ཚུ་ལ་ལུ་གཉེན་རྐྱབ་སྦེ་ཏེ་ང་བཅས་ར་ཏེ་བཟའ་ཚང་གཅིག་ཁར་སྦེ་ཏེ་ང་བཅས་ཁྲོམ་ཁ་ལུ་འགྱོ་འགྱོཝ་གི་ཅིག་ཨིན་མས་ཟེར་ཞུ་ནི། ཏེ་གསུམ་པ་འབདཝ་ད་ལུ་ཏེ་ད་རེས་སྐབས་ཅིག་ང་བཅས་ར་རི་དྭགས་སེམས་ཅན་ལས་བརྟེན་མི་གི་དཀའ་ངལ་ལེ་ཤ་ཅིག་ར་ཕོག་སྟེ་འདུག་ལགས། གྲོང་གསེབ་ནང་སྡོད་མི་མི་ཚུ་ལུ། ཏེ་ང་བཅས་ར་ ང་བཅས་ར་ལཱ་འབདཝ་ད་ལུ་ནཱ་ཏེ་ར་ལོ་ཐོག་བསྡུ་ནི་རནམ་ད་ལུ་རི་དྭགས་སེམས་ཅན་གྱིས་ཏེ་མེདཔ་རྐྱབ་བཞག། ཏེ་གཡུས་ཁ་ལུ་ཏེ་སྡོད་མ་ཚུགས་པར་ཏེ་ང་བཅས་གྲོང་གསེབ་ནང་སྡོད་མ་ཚུགས་པར་སྦེ་ཁྲོམ་ལུ་འགྱོཝ་མས་ཟེར་ཞུ་ནི། ད་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གིས་འབད་བ་ཅིན་ཏེ་ང་བཅས་ར་གཡུས་སྒོ་ནང་ལས་ཕར་ཏེ་གོ་སྐབས་ཏེ་གཡོག་གི་གོ་སྐབས་ཚུ་ཡང་ཏེ་ལེགས་ཤོམ་སྦེ་ཏེ་བཙུགས་ཚུགས་པ་ཅིན་ཏེ་ལེགས་ཤོམ་འོང་ནི་མས་ཟེར། ཏེ་ང་བཅས་ཀྱིས་གནས་སྤོ་ནི་ལུ་ཡང་བཀག་ཆ་འབད་ཚུགས་ནི་མས་ཟེར་ཏེ་ང་བཅས་གཙོ་རིམ་སྒྲིག་སྟེ་ར་ཡོད་ཟེར་ཞུ་ནི། དང་པ་འབདཝ་ད་ལུ་ང་བཅས་ག་དེ་སྦེ་ཡོད་སྨོ་ཟེར་བ་ཅིན་ང་བཅས་ར་ཏེ་སོ་ནམ་འཕྲི་བསྒྱུར་འབད་དེ་གིས་སྦེ་སོ་ནམ་གྱི་ལཱ་འབདཝ་ད་ལུ་འཕྲུལ་ཆས་ཀྱི་ཐོག་ཁར་སྦེ་ལཱ་འབད་དེ་འབད་བ་ཅིན་ང་བཅས་ར་ཨ་ལུ་ཚུ་དཔེ་ཆ་ལྟ་མི་ཚུ་ཡང་ཏེ་གཡུས་ཁ་ལུ་ལོག་འོང་སྦེ་ཏེ་ལཱ་འབད་ནི་གི་གོ་སྐབས་ཅིག་ཡང་ཐོབ་མས་ཟེར་ཞུ་ནི། ད་རུང་ང་བཅས་ར་གཙོ་རིམ་ནང་ག་དེ་སྦེ་ཡོད་གོ་ཟེར་བ་ཅིན་ཏེ་ང་བཅས་ར་བཟོ་གྲྭ་འཕྲུལ་ཁང་ཆུང་བ་བར་མ་ཚུ་ཏེ་འོས་འབབ་ག་དེ་སྦེ་ཡོད་ག་ཏེ་ང་བཅས་འདེམས་ཁོངས་ཏེ་ང་བཅས་ར་གཡུས་སྒོ་ནང་ལས་ཕར་བཙུགས་ཚུགས་པ་ཅིན་ཏེ་དེ་ཡང་གནས་སྤོ་ནི་འགྱོ་མི་ཚུ་ལུ་ཏེ་ང་བཅས་ཀྱིས་ལོག་འོང་ནི་གི་གོ་སྐབས་ཅིག་ཡང་ཐོབ་མས་ཟེར་ཞུ་ནི། ད་ང་བཅས་ར་གཙོ་ར་སྲིད་བྱུས་ཨིན་མས་ཟེར་ཞུ་ནི་ལགས། ཏེ་ལ་ལུ་གིས་སླབ་མས། ཏེ་ང་བཅས་ནཱ་གྲོང་གསེབ་ནང་སྡོད་མི་མི་ཚུ་ཁྲོམ་ནང་འོང་ནི་མི་འོང་ཟེར། ཏེ་གོ་སྐབས་ར་མེད་པ་ཅིན་ཏེ་གྲོང་གསེབ་ནང་ཁོང་གིས་སྡོད་མི་ཚུགས་ཟེར་ཞུ་ནི་ལགས། ད་ང་བཅས་སྲིད་དོན་ཚོགས་པ་བཙག་འཐུ་ག་གིས་གྲུབ་སྟེ་འབད་རུང་ང་བཅས་ཀྱི་སྲིད་བྱུས་འདི་ག་དེ་སྦེ་དགོ་པས་ཟེར་ཅིན་ཧེ་མ་ར་ང་བཅས་གྲོང་གསེབ་ནང་བཞུགས་མི་མི་ཚུ་ལུ་ཏེ་ཅ་ཆས་ཚུ་ལེགས་ཤོམ་སྦེ་ར་བྱིན་དགོ་པས་ཟེར་ཞུ་ནི་ལགས། ད་ལྟོ་ཅིག་འབད་བ་ཅིན་ཏེ་ག་རི་ལམ་འདི་འདུག། དེ་འབདཝ་ད་ལུ་ག་རི་ལམ་ལེགས་བཅོས་འབད་དགོཔ་ལེ་ཤ་ཅིག་ར་འདུག་ཟེར་ཞུ་ནི། ཨ་ནི་ཚུ་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་ཏེ་ང་བཅས་ར་གློག་མེ་ཨ་ནི་ཚུ་མ་ལམ་ལམ་སྦེ་བཀྲམ་ཚུགས་པ་ཅིན་ཏེ་ང་བཅས་ཀྱི་མི་སེར་ཚུ་གྲོང་གསེབ་ནང་སྡོད་ནི་གི་གོ་སྐབས་ཅིག་འདུག་ཟེར་མནོཝ་མས་ལགས། བཀའ་དྲིན་ཆེ། ལགས། ད་ད་ལྟོ་སྐར་མ་གསུམ་གྱི་གསལ་བཤད་གནང་སྟེ་ཡོད་མི་འདི་གུ་ལུ་གཞི་བཞག་ཞིནམ་ལས་ལགས། ད་འབྲུག་མཉམ་རུབ་ཚོགས་པའི་གི་འདེམས་ངོ་གིས་སྐར་མ་གཉིས་ཀྱི་དོགས་སེལ་འབད་རུང་དྲི་བ་འབད་རུང་ཞུ་ནི་ཐོབ་ལགས། ད་ཅི་ངེ་གི་ང་བཅས་ཀྱི་ཁས་བླངས་གསལ་བསྒྲགས་ལུ་ལེགས་ཤོམ་སྦེ་ར་ཞུ་ཡི་ལགས། ང་བཅས་ཀྱི་ཁས་བླངས་གསལ་བསྒྲགས་གཅིག་འདི་སློབ་རིམ་10པ་ལས་སློབ་རིམ་12ཚུན་ཚོད་ཀྱི་གོ་སྐབས་ཕུལ་གེ་ཟེར་ཞུ་ཡི་ལགས། ད་དེ་སྦེ་ཞུ་དགོ་མི་འདི་ཡང་ཏེ་རོགས་ཡོད་མི་འདི་ཚུ་གིས་འདི་རོགས་སྒེར་སྡེ་ནང་བཙུགས་ཚུགས་པས་ལགས། ཏེ་རོགས་མེད་མི་ཕམ་ཉམ་ཆུང་འདི་ཚུ་གིས་བཙུགས་མ་ཚུགས། སློབ་རིམ་པཱསི་མཐར་འཁྱོལ་རུང་ར་ཏེ་སློབ་རིམ་11པ་ལུ་འགྱོ་མ་ཚུགས་པར་ཏེ་ཡོད་དེ་ལུས་མི་གི་ཨ་ལུ་འདི་ཚུ་ཏེ་ག་དེ་སྦེ་ད་རིས་ནངས་པ་ང་གིས་ག་དེ་སྦེ་བརྗོད་སྨོ་ཟེར་བ་ཅིན་ཁོ་ར་གཡུས་ཁ་ལུ་སྡོད་གེ་ཟེར་ཧེ་མ་ལས་སློབ་གྲྭ་ནང་སྡོད་ལཱ་འབད་ནི་གི་ཉམས་མྱོང་མེད། གཡུས་ཁ་ལུ་ལཱ་འབད་ནི་ཉམས་མྱོང་མེད། དེ་ལས་ཁྲོམ་ཁར་འགྱོ་གཡོག་ཅིག་འཚོལ་སྦེ་གཡོག་ཅིག་ཐོབ་འོང་ཟེར་མནོ་སྟེ་ཡར་འགྱོཝ་ད་ལུ་ཏེ་ཉམས་མྱོང་མེད། དེ་ལས་གཡོག་ཐོབ་མ་ཚུགས་པར་ཏེ་ཨ་ནི་སྦེ་ཏེ་འཁྱམས་ཏེ་འདུག། འཁོར་བ་འཁྱམས་ཏེ་སྡོད་མི་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་འབྲུག་མཉམ་རུབ་ཚོགས་པ་གི་དཀའ་ངལ་ཅིག་ཨ་ནི་གནས་སྤོ་འགྱོ་མི་དང་དེ་ལས་ང་བཅས་ར་ན་གཞོན་འདི་ཚུ་དཀའ་ངལ་སེལ་ཐབས་ཅིག་ཏེ་ཨ་ནི་སློབ་རིམ་10པ་ལས་11ཚུན་ཚོད་ལུ་དང་12ཚུན་ཚོད་ལྷབ་ནི་གི་གོ་སྐབས་བྱིན་པ་ཅིན་ད་ལྟོ་ནཱ་གིས་གསུང་མི་དཀའ་ངལ་འདི་ཅིག་འདི་གིས་མི་སེལ་ག་ཟེར་ངེ་གི་དོགས་སེལ་ཨིན་ཟེར་ཞུ་ནི་ལགས། ད་དྲི་བ་ཡང་མེན་པས། མ་པ་བསམ་འཆར་ཨིན་མས་ཟེར་ཞུ་ནི་ལགས། ད་བསམ་པ་བཟོ་ཡི་ག་མ་བཟོ་ག་འདི་ཞུ་དགོཔ་ཅིག་ཡང་མིན་ནུག། དེ་འབདཝ་ད་ལུ་ཏེ་གཅིག་འདི་ང་བཅས་ར་མི་ཚུ་ཁྲོམ་ཁ་ལུ་ག་ཅི་སྦེ་འགྱོཝ་སྨོ་ཟེར་བ་ཅིན་གཅིག་འདི་ང་བཅས་སྨན་ཁང་གི་ཨིན་མས་ཟེར་ཨིན་མས་ལགས། ཏེ་འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་ནང་ག་དེ་སྦེ་འདུག་གོ་ཟེར་བ་ཅིན་ཏེ་སྨན་ཁང་གི་ཏེ་གསོ་བ་གི་ཞབས་ཏོག་ཚུ་གཡུས་སྒོ་ནང་ལས་ཕར་འབད་ནི་གི་གཡུས་སྒོ་ནང་ལས་ཕར་བསྐྱལ་ནི་གི་ཡོད་ཟེར་ཨིན་མས་ལགས། ཏེ་ཁས་བླངས་གསལ་བསྒྲགས་ནང་འདི་ང་གིས་མ་མཇལ་ཟེར་ཞུ་ནི། དེ་འབདཝ་ད་ལུ་ད་རེས་ནངས་པ་བློ་འདི་དར་ཁྱབ་ག་དེ་སྦེ་འགྱོ་ནུག་གོ་ཟེར་བ་ཅིན་འབྲུག་མཉམ་རུབ་ཚོགས་པ་གིས་གཞུང་སྐྱོང་ནི་གི་འགན་ཁུར་ཐོབ་འདྲཝ་ཅིག་འབད་བ་ཅིན་ཏེ་འཇིགས་མེད་རྡོ་རྗེ་དབང་ཕྱུག་གཙོ་བསྟེན་སྨན་ཁང་བཟུམ་སྦེ་ལུང་ཕྱོགས་ནང་བསྐྱལ་ནི་ཨིན་ཟེར། ཏེ་ལུང་ཕྱོགས་ནང་ཡོད་མི་གི་སྨན་ཁང་ཚུ་སྨན་ཁང་བཟུམ་སྦེ་ཏེ་རྫོང་ཁག་ནང་བསྐྱལ་ནི་ཨིན་ཟེར། རྫོང་ཁག་ནང་ཡོད་མི་སྨན་ཁང་བཟུམ་སྦེ་རྒེད་འོག་ནང་ལས་ཕར་འབད་ནི་བསྐྱལ་ནི་ཨིན་ཟེར་དེ་སྦེ་དར་ཁྱབ་འགྱོ་ནུག་ཟེར་ཞུ་ནི། དེ་བདེན་ག་མི་བདེན་ག་འདི་ཏེ་ང་གིས་སླབ་ནི་མེད། དེ་འབདཝ་ད་ལུ་མི་སེར་ཚུ་གིས་དྲི་བ་བཀོད་མི་ལེ་ཤ་ཅིག་ར་ཐོན་ཡི་ཟེར་ཞུ་ནི། ད་མཉམ་རུབ་ཚོགས་པ་གི་འདེམས་ངོ་གིས་ཏེ་འདི་བདེན་ག་མི་བདེན་ག་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས། ད་འདི་ད་ལྟོ་དྲི་བ་མེན་ལགས། ནཱ་གི་ཁ་ཐུག་ལས་ད་རུང་གསལ་བཤད་གནང་མི་འདི་ཁྱོད་ར་འབདཝ་ལས་བརྟེན་ཏེ་སྦེ་ད་ནཱ་གི་མཉམ་རུབ་ཚོགས་པ་གི་བསམ་འཆར་བཀོད་དེ་ཡོད་མི་འདི་ལུ་ཏེ་ལན་ཕུལ་ནི་གོ་སྐབས་འདི་ཁྱོད་ར་ཕུལ་ཡི། ཨིན་དེ་འབད་ཞུ་རུང་ཁྱོད་ར་གིས་གོ་སྐབས་བཞེས་ཚར་ཡི། ད་དྲི་བ་ལོག་ཕར་བཀོད་ནི་གི་གོ་སྐབས་མེད་ལགས། ད་དྲི་བ་འདི་ང་རའི་ཁ་ཐུག་ལས་བཀོད་དགོཔ་སྦེ་ཡོད། ཏེ་ང་ར་ཞུ་གེ་ཞུ་ནི། ད་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་བའི་གི་དཀའ་ངལ་འདི་སེལ་དགོ་པ་ཅིན་ཏེ་ཐབས་བྱུས་ག་ཅི་བརྩམ་དགོཔ་འདུག་ག་ཟེར་ཏེ་གསལ་བཤད་གནང་ནི་གོ་སྐབས་ཕུལ་བའི་སྐབས་སུ་ལུ་ད་འབྲུག་ཕུན་ཚོགས་པའི་འདེམས་ངོ་གི་ཁ་ཐུག་ལས་ཐབས་བྱུས་འདི་ཚུ་ཏེ་མཐུན་རྐྱེན་གཞི་བཙུགས་འབད་བ་ཅིན་ ཏེ་ད་འདི་ཐབས་བྱུས་སེལ་ཚུགས་པའི་གི་ཐབས་ལམ་ཅིག་སྦེ་དཔེར་ན་གློག་མེ་གི་མཐུན་རྐྱེན་སོ་ནམ་ཞིང་ལམ་འདི་ཚུ་ལེགས་བཅོས་འབད་དེ་གི་འབདཝ་འདྲཝ་ཅིག་འབད་བ་ཅིན་ཏེ་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་བའི་གི་དཀའ་ངལ་འདི་སེལ་ཚུགས་པའི་གི་ཏེ་ཐབས་ལམ་བཟུམ་ཅིག་སྦེ་དེ་སྦེ་གསུངས་ཏེ། ད་ད་ལྟོ་ང་བཅས་ར་གི་གྲོང་གསེབ་ཀྱི་ས་གནས་དང་མཐའ་ཟུར་གྱི་ས་གནས་ནང་ཕར་ལུ་ཏེ་ད་རྐངམ་གིས་བཀུག་སྟེ་སྦེ་ཏེ་མིག་གིས་བལྟ་སྟེ་སྦེ་འབདཝ་འདྲཝ་འབད་བའི་སྐབས་སུ་ལུ་ག་དེ་སྦེ་འདུག་ག་ཞུ་འདྲཝ་ཅིག་འབད་བ་ཅིན་མཐུན་རྐྱེན་མེད་དེ་འབད་རུང་མགུ་མ་ཐོན་མི་མི་འདི་ཚུ་ས་གོ་དེ་ནང་ཕར་འདུག་ཞུ་ནི་ལགས། མི་སེར་ཉམ་ཆུང་འདི་ཚུ་མཐུན་རྐྱེན་མ་ཚང་སྟེ་འབད་རུང་ས་གོ་དེ་ནང་ར་འདུག། མགུ་ཐོན་མི་རྒྱུ་སྟོབས་ཡོད་མི་ཁ་དབང་ཡོད་མི་ཚུ་བཞུགས་མི་མིན་ནུག་ལགས། མཐུན་རྐྱེན་མེད་དེ་འབད་རུང་། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་རེས་ཁྱོད་ཀྱིས་ཐབས་བྱུས་བཏོན་ཏེ་ཡོད་མི་འདི་གིས་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཁྱོད་ར་གིས་ད་མཐུན་རྐྱེན་ལེ་ཤ་བཙུགས་ནི་ཟེར་མི་ཚུ་བཙུགས་དཔ་འདྲཝ་ཅིག་འབད་བ་ཅིན་མགུ་ཐོན་ཏེ་སྦེ་ཁྲོམ་ཁ་ལུ་གནས་སྤོ་སྟེ་འགྱོ་མི་རྒྱུ་སྟོབས་དང་ཁ་དབང་ཡོད་དེ་སྦེ་ཁྲོམ་ཁ་ལུ་གནས་སྤོ་སྟེ་འགྱོ་མི་འདི་ཚུ་ལོག་གྲོང་གསེབ་ནང་འོང་དགོ་པས་ལགས། གྲོང་གསེབ་ནང་འོང་པ་ཅིན་ཏེ་དཀའ་ངལ་འདི་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་འགྱོ་བའི་གི་དཀའ་ངལ་འདི་ཏེ་སེལ་ཚུགསཔ་བཟུམ་ཅིག་སྦེ་མཇལཝ་མས། ཨིན་དེ་ར་འབད་ཞུ་རུང་ཐབས་ལམ་དང་ཐབས་ཤེས་ཁྱོད་ཀྱིས་གསུངས་ཏེ་ཡོད་མི་འདི་ལུ་ག་དེ་སྦེ་ར་ཏེ་གནས་ཏེ་འབད་རུང་ག་དེ་སྦེ་ར་གཞི་བཙུགས་འབད་དེ་སྦེ་ར་འབད་ཞུ་རུང་ཏེ་ད་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་བའི་གི་དཀའ་ངལ་འདི་སེལ་ཚུགས་པ་ལུ་ལཱ་ཁག་རྐྱབ་ནི་བཟུམ་ཅིག་སྦེ་ར་དེ་སྦེ་ཚོར་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ད་མཐུན་རྐྱེན་འདི་ཚུ་བཙུགསཔ་ཙམ་ཅིག་གིས་ཏེ་ད་དཔེ་འདི་ང་བཅས་ར་ཏེ་འདེམས་ངོ་འབད་རུང་འདྲ་ག་རྒྱུ་སྟོབས་ཡོད་མི་ཁ་དབང་ཡོད་མི་ཚུ་གིས་ལོག་སྟེ་སྦེ་གཡུས་ཁ་ལུ་གཞི་བཅའ་སྟེ་སྦེ་མ་སྡོདཔ་འདྲཝ་ཅིག་འབད་བ་ཅིན་མཐུན་རྐྱེན་འདི་ཚུ་རྐྱངམ་ཅིག་གིས་འདི་ཏེ་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འོང་མི་འདི་ཏེ་སེལ་ཚུགས་ག་ཟེར་བས་ལགས། ལགས། ད་གནས་སྤོ་སྟེ་འགྱོ་ནི་གི་ཏེ་དཀའ་ངལ་འདི་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་ཟེར་ཞུ་ནི་ལགས། འདི་འདི་འཛམ་བུ་གླིང་ནང་ཡང་དཀའ་ངལ་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་དཀའ་ངལ་འདི་སྦོམ་ཤོས་སྦོམ་ཤོས་ར་ཅིག་ར་འདི་འདི་མེན་པས་ཟེར་ཞུ་ནི་ལགས། ག་ཅི་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ཅ་ཆས་ཚུ་མེད་དེ་འབད་རུང་ལ་ལུ་གྲོང་གསེབ་ནང་ལས་ཕར་བཞུགས་ཏེ་འདུག་ལགས། དེ་འབདཝ་ད་ལུ་ང་གིས་ད་ཅི་ཞུ་མི་འདི་ཏེ་ད་ལྟོ་གྲོང་གསེབ་ནང་ལས་ཕར་བཞུགས་ཏེ་ཡོད་མི་ཏེ་ད་ལྟོ་ད་རུང་ཏེ་ཅ་ཆས་ཚུ་ལེགས་ཤོམ་སྦེ་ང་བཅས་ཀྱིས་བཀྲམ་སྤེལ་འབད་ཚུགས་པ་ཅིན་ཏེ་ང་བཅས་ར་ཁྲོམ་ཁར་ཡོད་མི་མི་ཚུ་ཡང་ཏེ་ལོག་འོང་ནི་གི་གོ་སྐབས་འདུག་ཟེར་ཨ་ནེ་སྦེ་ཞུ་ཞུཝ་ཨིན་ཟེར་ཞུ་ནི། ད་རུང་ཏེ་ཐབས་ལམ་འདི་ད་ལྟོ་ང་བཅས་ལཱ་གཡོག་གི་དཀའ་ངལ་ཡོད་ལགས་འབྲུག་རྒྱལ་ཁབ་ནང་། ཏེ་ང་བཅས་ར་ན་གཞོན་ཚུ་ལཱ་གཡོག་མ་ཐོབ་མི་ཚུ་ང་བཅས་ར་ཅ་ཆས་ཚུ་ཏེ་ང་བཅས་ར་བཟོ་གྲྭ་ཁྲི་ཁང་ཚུ་ཏེ་འདེམས་ཁོངས་ནང་ལས་ཕར་རྒེད་འོག་ནང་ལས་ཕར་ཆུང་ཀུ་རེ་བཙུགས་ཚུགས་པ་ཅིན་ཏེ་ཁོང་ལཱ་གཡོག་མེད་པར་སྡོདཔ་འདི་ང་བཅས་ཏེ་ལོག་འོང་ནི་གི་གོ་སྐབས་ཅིག་ཡང་མཐོང་མས་ཟེར་ཞུ་ནི་ལགས། ཏེ་ང་གིས་འབད་བ་ཅིན་གཙོ་བོ་ར་སྲིད་བྱུས་དགོ་པས་ཟེར་ཞུ་ནི་ལགས། ཏེ་གཞུང་ག་གིས་སྐྱོང་སྟེ་འབད་རུང་སྲིད་བྱུས་འདི་ལེགས་ཤོམ་སྦེ་བརྩམ་པ་ཅིན་ཏེ་ང་བཅས་ཀྱི་གནས་སྤོ་འགྱོ་ནི་གི་ཏེ་དཀའ་ངལ་འདི་ཨ་ཙི་ཅིག་སེལ་མི་ཚུགས་ག་ཟེར་མནོ་ཡི་ཟེར་ཞུ་ནི་ལགས། ལགས། ད་འབྲུག་ཕུན་སུམ་ཚོགས་པའི་གི་འདེམས་ངོ་ལུ་དོན་ཚན་གདམ་ཁ་ཕུལ་ཏེ་སྦེ་དེ་གི་གསལ་བཤད་གནང་། དེ་ལས་དྲི་བ་བརྗེ་སོར་འབད་ནི་དེ་ཚུ་ག་ར་ཕུལ་ཚར་ཡི་ལགས་གོ་སྐབས། ད་འབྲུག་མཉམ་རུབ་ཚོགས་པའི་གི་འདེམས་ངོ་གི་དོན་ཚན་གདམ་ཁ་གནང་ནི། གདམ་ཁ་ཟེར་རུང་ཏེ་ད་ཕྱི་ལས་ཀྱི་མེད་ལགས། ད་དེ་ཚར་གཅིག་ཁོ་རའི་ཕྱག་ལུ་ཕུལ་ཞིནམ་ལས་ཏེ་ནཱ་ལུ་ཡོད་མི་འདི་ང་ལྷག་སྟེ་སྦེ་དེ་སྦེ་ཕུལ་ནི་ཨིན་ཞུ་ནི། ད་ཨང་གྲངས་དང་པ་འདི་ད་ཅི་འབྲུག་ཕུན་སུམ་ཚོགས་པའི་འདེམས་ངོ་གི་ཏེ་ད་གདམ་ཁ་ཐོབ་སྟེ་གི་སྦེ་ཏེ་གསལ་བཤད་ཕུལ། ཏེ་ད་བརྗེ་སོར་འབད་ཚར་ཡི་ལགས། ད་ཨང་གྲངས་གཉིས་པ་འདི་ཨིན་ཞུ་ནི་ལགས། འབྲུག་མཉམ་རུབ་ཚོགས་པའི་གི་འདེམས་ངོ་གི་ཕྱག་ལུ་ཡོད་མི་འདི། ད་འདི་ང་ནཱ་ལས་མར་ལྷག་སྟེ་སྦེ་ཚར་ཞུ་རོགས་འབད་བ་ཅིན། སྟབས་བདེ་བའི་སྒོ་ལས་ཚོང་ལཱ་འབད་ནི་ཟེར་མི་འདི་དཔལ་འབྱོར་གོང་འཕེལ་ཡར་དྲག་བཏང་ནི་གི་དོན་ལུ་ཁག་ཆེ་ཤོས་ཅིག་སྦེ་བརྩིཝ་ཨིན། འབྲུག་ལུ་འབད་བ་ཅིན་དེ་བཟུམ་སྦེ་སྟབས་བདེ་བའི་སྒོ་ལས་ཚོང་ལཱ་འཐབ་ནི་གི་དོན་ལུ་ག་ཅི་ར་མཛད་དགོཔ་འདུག། སྟབས་བདེ་བའི་སྒོ་ལས་ཚོང་ལཱ་འབད་ནི་ཟེར་མི་འདི་དཔལ་འབྱོར་གོང་འཕེལ་ཡར་དྲག་བཏང་ནི་གི་དོན་ལུ་ཁག་ཆེ་ཤོས་ཅིག་སྦེ་བརྩིཝ་ཨིན། འབྲུག་ལུ་འབད་བ་ཅིན་དེ་བཟུམ་སྦེ་སྟབས་བདེ་བའི་སྒོ་ལས་ཚོང་ལཱ་འབད་ནི་གི་དོན་ལུ་ག་ཅི་ར་མཛད་དགོཔ་འདུག། ཨ་ནི་གུ་སྐར་མ་3 ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། ཚོང་རྐྱབ་ད་ལུ་སྟབས་མ་བདེཝ་སྦོམ་ཤོས་ར་ག་ཅི་ག་ཟེར་བ་ཅིན། ད་སྟབས་མ་བདེཝ་སྦོམ་ཤོས་ར་ང་བཅས་ར་མི་སེར་ཉམ་ཆུང་ཚུ་ལུ་ཡོད་ཟེར་ཞུ་ནི་ཨིན་ལགས། ད་འདི་ཡང་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་ར་གིས་ཕར་ཕུན་ཚོགས་གླིང་ལུ་མཇལ་ཡི་ལགས། ཁོ་ར་གི་ཟ་ཁང་ཅིག་ནང་ད་ང་བཅས་ཨིང་ལིཤ་ནང་ལུ་སླབ་མས་ཀ་ར་ཨོ་ཀེ་ཟེར། ད་འདི་བཟུམ་གྱི་ཚོང་ཅིག་བཙུགས་གེ་ཟེརཝ་ད་ལུ་ཏེ་ང་གིས་ག་དེ་སྦེ་མཇལ་དགོ་ཟེར་བ་ཅིན་ཕུན་ཚོགས་གླིང་ལུ་འདི་གི་ལའི་སེནསི་མི་ཐོབ་ཟེར། ཕུན་ཚོགས་གླིང་ལུ་10་འདི་ཅིག་ཡོད། ད་ཨ་ནཱ་ལས་བརྒལ་ཏེ་ང་བཅས་ཀྱིས་བྱིན་ཐབས་མི་ཆེ་ཟེར་འདི་བཟུམ་གྱི་ཁྲིམས་ཡང་འདུག་ཟེར་ཞུ་ནི་ལགས། ད་ང་གི་ཁ་ཐུག་ལས་འབད་བ་ཅིན་ཏེ་རོགས་ཚོང་རྐྱབ་ནི་ཟེརཝ་ད་ལུ་ཏེ་ཁོ་ར་གི་གོ་སྐབས་ཡོད་ནི་འདི་གིས་ཏེ་ཚོང་འབད་ནི་ཟེར་སླབ་ད་ལུ་ཏེ་དེ་ཅིག་ལས་10་ལས་ཀྱི་བྱིན་ཐབས་མི་ཆེ་ཟེར་དེ་བཟུམ་མའི་གི་ཁྲིམས་ལེ་ཤ་འདི་དང་འདྲཝ་སྦེ་ང་བཅས་ར་ཆང་ལགས། ཆང་ཅིག་བཙོང་ནི་ཟེར་རུང་བར་ལའི་སེནསི་འདི་ཡང་ལ་ལུ་ཅིག་ཐོབ་པས། ལ་ལུ་ཅིག་མི་ཐོབ་པས། ཏེ་ང་གཞན་མི་འདི་གཞན་འབད་བ་ཅིན་ འབྲུག་རྒྱལ་ཁབ་ཀྱི་མི་སེར་ཅོག་ར་འཐདཔ་སྦེ་ལགས། ཨིན་རུང་ལ་ལུ་ཅིག་ཐོབ་པས་ལ་ལུ་མི་ཐོབ་པས། ཏེ་ཨ་ནི་བཟུམ་གྱི་ཁྲིམས་ལེ་ཤ་ཅིག་ར་ང་བཅས་ར་ཧེ་མ་གཞུང་གིས་ག་དེ་སྦེ་མཛད་མཛདཔ་ཨིན་ན་མ་ཤེས། ད་ལྟོ་ཡང་དེ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཚུ་གཞན་ཏེ་ཁྲིམས་འདི་ཚུ་ཡངས་སུ་ཅིག་སྦེ་བཟོ་ད་པ་ཅིན་ཏེ་ང་བཅས་མི་སེར་ཉམ་ཆུང་ཚུ་གིས་ཏེ་འདི་ནང་ལཱ་འབད་དེ་ཏེ་ད་གཡོག་གི་གོ་སྐབས་ཡང་བཟོ་ཚུགས་ནི་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ཡར་འཕར་འགྱོ་ནི་ཨིན་པས་ཟེར་ཞུ་ནི་ལགས། ད་རུང་དཔེ་ཅིག་ཞུ་བ་ཅིན་ང་བཅས་ཐིམ་ཕུག་ལུ་ལགས། ཐིམ་ཕུག་ནང་ལུ་མི་སེར་ཉམ་ཆུང་ཚུ་ཐིབ་ཅིག་བཙོང་གེ་ཟེར་རུང་བཙོང་མི་སྟེར་ལགས། ཁྱེད་ཨ་ནཱ་བཙོང་མི་ཆོག་ཟེར། ཕར་སྒེའུ་ཁུང་ནང་འགྱོ་དགོ་ཟེར། ད་ཕར་མི་སེར་ཐིབ་འཐུང་མི་མི་སེར་ཚུ་འབད་ས་ལུ་མ་བཙོང་པ་ཅིན་ཕར་སྒེའུ་ཁུང་ནང་འདི་ག་ཅི་འབད་ནི་ཏེ་ལགས་ཐིབ་བཙོང་ནི། ད་ཨ་ནི་བཟུམ་སྦེ་ང་བཅས་རྒྱལ་ཁབ་ནང་ལུ་ཏེ་ཁྲིམས་འདྲ་མ་འདྲཝ་ལེ་ཤ་ར་འདུག། ད་ཨ་ནི་ཚུ་འདི་ཡངས་སུ་ཅིག་བཟོ་བ་ཅིན་ཏེ་ང་བཅས་ར་མི་སེར་ཉམ་ཆུང་ཚུ་མི་སེར་ཉམ་ཆུང་འདི་ཚུ་ཚོང་རྐྱབ་སྟེ་ཏེ་དཔལ་འབྱོར་ཏེ་ཡར་འཕེལ་འདི་ཨ་ནཱ་ལས་འགྱོ་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ལགས། ད་དེ་གུ་ལུ་འབྲུག་ཕུན་སུམ་ཚོགས་པའི་གི་འདེམས་ངོའི་ཁ་ཐུག་ལས་སྐར་མ་གཉིས་ཀྱི་དྲི་བ་བཀོད་ནི་ཐོབ་ལགས། ད་ནཱ་གིས་གསུངས་གནང་སྟེ་ང་བཅས་ལུ་དཀའ་ངལ་ལེ་ཤ་ཅིག་ར་འདུག་ཟེར། ཏེ་དཀའ་ངལ་སེལ་ཐབས་ཀྱི་དོན་ལས་ཏེ་གཞུང་ག་གིས་སྐྱོང་སྟེ་འབད་རུང་འབྲུག་ཕུན་སུམ་ཚོགས་པ་གིས་སྐྱོང་སྟེ་འབད་རུང་མཉམ་རུབ་ཚོགས་པ་གིས་སྐྱོང་སྟེ་འབད་རུང་ཏེ་ང་བཅས་ར་ཏེ་ག་ཅི་ར་འབད་དགོཔ་འདུག་ག་ཨ་ཙི་ཅིག་གསུངས་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། ད་ད་ཅི་ང་གིས་ཞུ་དོ་བཟུམ་ཨིན་ལགས། ད་རོགས་ཚོང་སྦོམ་རྐྱབ་མི་འདི་ཚུ་ལུ་སྟབས་བདེཝ་དང་མ་བདེཝ་གནམ་མེད་ས་མེད་མི་མཇལ་ཟེར་མནོཝ་མས་ལགས། ད་ང་གིས་འདི་ཚོང་རྐྱབ་ནི་ཟེརཝ་ད་ལུ་སྟབས་མ་བདེཝ་སྦོམ་ར་ག་ལུ་འདུག་ཟེར་བ་ཅིན་ང་བཅས་ར་མི་སེར་ཉམ་ཆུང་ཚུ་ལུ་མཐོངམ་མས་ཟེར་ད་རུང་ལོག་སྟེ་ཚར་གཅིག་ཞུ་གེ་ལགས། དཔྱེ་འབད་བ་ཅིན་ང་སྤུ་ན་ཁ་ལུ་ཚར་གཅིག་བཤལ་ཏེ་འགྱོཝ་ད་ལུ་ཡར་སྤུ་ན་ཁ་གི་ཨམ་ཅིག་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ཡར་རྫོང་གི་སྦོ་ལོགས་ཁ་ལུ་གྱོན་ཆས་ཡང་བཙོང་མི་ཆོག་པས་ལོ་ལགས། ཁོ་མོ་ར་ལཱ་འབད་དེ་ལཱ་ཁག་སྦེ་ལཱ་འབད་འབད་ཞིནམ་ལས་ཏེ་ལམ་ཁ་ལུ་རོགས་ཕྱི་ཁ་གི་ཕྱི་རྒྱལ་གྱི་མི་འདི་ཚུ་ཊུ་རིསཊ་འདི་ཚུ་འོངམ་ད་ལུ་ཏེ་གྱོན་ཆས་བཙོང་གེ་ཟེར་རུང་ཏེ་བཙོང་ཐབས་མི་ཆེ་ཟེར། དེ་བཟུམ་སྦེ་ང་བཅས་ར་ཁྲོམ་ནང་ལུ་ཕར་ཏེ་རོགས་གཡུས་ཁ་ལས་འབག་འོང་མི་ཏེ་ལ་ཕུག་འབད་རུང་འདྲ་དེ་ལས་ཨེ་མ་འབད་རུང་འདྲ་གྱོན་ཆས་འབད་རུང་འདྲ་དེ་ཡང་ཨ་ནི་ས་གོ་ནང་བཙོང་ཐབས་མི་ཆེ་ཟེར། དེ་བཟུམ་གྱི་ཁྲིམས་འདྲ་མི་འདྲ་ལེ་ཤ་འདུག་ལགས། ཨ་ནི་ཁྲིམས་ག་ར་ག་ལུ་གནོདཔ་སྨོ་ཟེར་བ་ཅིན་ང་བཅས་མི་སེར་ཉམ་ཆུང་ཚུ་ལུ་ཨིན་པས་ཟེར་ཞུ་ནི་ལགས། ད་ཨ་ནི་ཨིན་ཕོར་མཱལ་ཨི་ཀོ་ནོ་མི་ཟེར་སླབ་མས་པ་ལགས་ཨིང་ལིཤ་ལུ། ཨ་ནི་འདི་ག་དེ་དྲག་དྲག་ང་བཅས་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་རུང་ང་བཅས་ར་མཉམ་རུབ་ཚོགས་པ་གི་གཞུང་སྐྱོང་རུང་ཨ་ནི་འདི་ནན་ཏན་སྦེ་བལྟ་དགོཔ་འདུག་ཟེར་དེ་སྦེ་ཞུ་ནི་ཟེར་ཞུ་ནི་ལགས། ལགས། ད་དེ་གུ་ལུ་དོ་རུང་ང་རའི་ཁ་ཐུག་ལས་དྲི་བ་ཅིག་ཞུ་ནི་གི་གོ་སྐབས་བཙག་འཐུ་ལྷན་ཚོགས་ཀྱིས་གནང་སྟེ་འདུག། ཏེ་དེ་གོ་སྐབས་འདི་ང་ར་གིས་ལེན་ཏེ་སྦེ་ཞུ་བ་ཅིན་ད་མ་པ་ད་ལྟོ་འབྲུག་མཉམ་རུབ་ཚོགས་པའི་གི་འདེམས་ངོ་གིས་དཔེ་གཉིས་གསུམ་ཅིག་བཞག་སྟེ་སྦེ་གསུངས་ཏེ་ཏེ་ཨིན་དེ་ར་འབད་ཟེར་རུང་དེ་ལུ་ཁྲིམས་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཐོབ་དང་མ་ཐོབ་ཀྱི་ཁྲིམས་ལེ་ཤ་ཡོདཔ་ལས་བརྟེན་ཏེ་སྦེ་ལ་ལུ་ལུ་གོ་སྐབས་ཕུལ་ལ་ལུ་ལུ་ཏེ་མ་ཕུལ་ཟེར་བའི་གི་ལོ་རྒྱུས་བཤད་མི་འདུག། ཨིན་དེ་ར་འབད་ཟེར་རུང་ད་གཅིག་གི་ཧོངས་ལས་བལྟཝ་འདྲཝ་ཅིག་འབད་བ་ཅིན་ཏེ་མི་རློབས་ཀྱི་གྱངས་ཁ་དང་ཏེ་ད་ང་བཅས་ར་གི་ད་གནས་སྟངས་དང་འཁྲིལ་ཏེ་གིས་སྦེ་མེན་པར་ཞིནམ་ལས་ཏེ་ད་ལག་ཁྱེར་འདི་ཚུ་ཡོདཔ་ཅིག་ལྟོ་ཁ་བཏངམ་བཟུམ་སྦེ་བཏང་བཞག་དཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་སྦེ་ཏེ་གནོད་པ་འདི་ཚུ་ག་དེ་སྦེ་ཡོད་ག་ཟེར་བའི་གི་ཏེ་དོགས་པ་ཅིག་ཆགསཔ་མས། དེ་འབདཝ་ལས་བརྟེན་ཏེ་སྦེ་ད་ལྟོ་ནཱ་འདེམས་ངོ་གིས་གསུངས་དེ་ལགས། ད་བར་ལའི་སེནསི་ལོ་དེ་ལས་དེ་བཟུམ་སྦེ་ཀ་ར་ཨོ་ཀེ་དང་ཏེ་ད་སྤྲོ་སྟོན་ཁང་འདི་ཚུ་གི་ལའི་སེནསི་ཚུ་གཅིག་ལུ་ཐོབ་པ་ཅིན་ག་ར་ལུ་ཐོབ་ཟེར། ཏེ་དེ་བཟུམ་སྦེ་ཏེ་ག་ར་ལུ་བགོ་བཀྲམ་འབད་དེ་སྦེ་ག་ར་ལུ་བཀྲམ་སྤེལ་འབད་དེ་སྦེ་ཏེ་སྟབས་བདེ་བའི་སྒོ་ལས་སྦེ་ཚོང་འབྲེལ་འཐབ་བཅུགཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་སྦེ་ཏེ་འཕྲལ་ཕུགས་གཉིས་ཀྱི་གནོད་པ་འདི་ཚུ་ག་དེ་སྦེ་ཐུགས་བསམ་བཞེས་ཡི་ག་དེ་གི་དོགས་སེལ་གསུང་གནང་ཞུ་ནི་ལགས། ལགས་ལགས། ད་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་གཅིག་ཁག་ཆེ་ཤོས་ར་ལག་ཁྱེར་འདི་ཨིན་པས་ལགས། ལག་ཁྱེར་འདི་ལ་ལུ་ཅིག་གིས་ཐོབ་ཚུགས་པས། ལ་ལུ་གིས་ཐོབ་མི་ཚུགས་པས། ད་ངེ་གི་ཚ་གྱང་ར་ཏེ་མི་གཅིག་གིས་ཐོབ་ད་ལུ་གཅིག་གིས་ག་ཅི་སྦེ་མ་ཐོབ་ཨིན་ན་ང་ཧ་གོ་མི་ཚུགས་པས་ཟེར་ཞུ་ནི་ལགས། ཁོ་ཡང་འདི་ལཱ་འབད་འབད་བཟའ་གེ་ཟེར་སླབ་ད་ལུ་ཏེ་ངེའི་ཆ་རོགས་ཀྱིས་འདི་ཐོབ་པས། ང་འདི་ཐོབ་མི་ཚུགས་པས་ལགས། ད་ནཱ་གི་དྲི་བ་འདི་ད་ག་ར་བཀྲམ་སྤེལ་འབད་ག་ར་ལུ་གནང་ད་པ་ཅིན་ཟེར་དེ་སྦེ་གསུངམ་གནངམ་ཨིན་པས། ད་འདི་འདི་ཏེ་རོགས་འབད་ཚུགས་མི་གིས་འབད་དེ་ར་བདེ་འོང་ཟེར་ཞུ་ནི་ལགས། འབད་མ་ཚུགས་མི་ཏེ་རོགས་ལག་ཁྱེར་ཡོད་རུང་ར་ཏེ་ཚོང་ལེགས་ཤོམ་སྦེ་ལག་ལེན་འཐབ་མ་ཚུགས་པ་ཅིན་ཁོ་ར་རང་བཞིན་གྱིས་ར་ཁོ་ར་འབད་མ་ཚུགས་པའི་ཡང་ཉོ་ལགས། ཏེ་རོགས་འབད་ཚུགས་མི་འདི་གིས་ཏེ་དེ་ལས་ད་རུང་ཧེང་སྐལ་བསྐྱེད་དེ་ཏེ་ལེགས་ཤོམ་སྦེ་འགྱོ་ཚུགས་འོང་ཟེར་མནོཝ་མས་ལགས། ད་དཔྱེ་འབད་བ་ཅིན་ཕུན་ཚོགས་གླིང་གི་སྤྲོ་སྟོན་ཁང་ཡང་10ལས་བརྒལ་མི་ཆོག་ལོ། ཏེ་རོགས་མི་ལ་ལུ་ཅིག་གིས་ང་བཅས་ད་རུང་ཅིག་བཙུགས་དགོ་པས་ཟེར། ཏེ་མང་ཡུལ་མང་རབས་ཅིག་བཙུགས་སྦེ་འབད་ཞིན་ན་ཏེ་ཁོང་གིས་འོས་འབབ་ཡོད་ནི་འདི་གིས་དེ་སྦེ་འོས་འབབ་ཡོད་ནི་འདི་གིས་ཏེ་འདི་ཚོང་འབད་གེ་ཟེརཝ་ད་ལུ་ཏེ་ང་བཅས་ར་གཞུང་གིས་བཀག་དམ་འབདཝ་ད་ལུ་ཏེ་ང་གིས་འབད་བ་ཅིན་འདི་ཏེ་སྟབས་བདེ་ར་མི་བདེ་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་གོ་རིམ་གཉིས་པ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། གོ་རིམ་གཉིས་པ་འདི་ནང་ལུ་ད་དོན་ཚན་གདམ་ཁ་དང་འཁྲིལ་བའི་གི་ཏེ་གསལ་བཤད་དང་ཏེ་ད་དོགས་སེལ་དྲི་བ་ཕར་ཚུར་བརྗེ་སོར་འབད་ནི་འདི་ཨིན། ད་འདི་གོ་སྐབས་ཕུལ་ཚར་ཡི། ད་གོ་རིམ་གསུམ་པ་འདི་ཏེ་མཇུག་བསྡུ་ནི་གི་དོན་ལུ་སྐར་མ་30གི་གོ་སྐབས་ཕུལ་དགོཔ་སྦེ་ཡོད། དེ་ནང་ལུ་ད་དྲི་བཀོད་དང་དེ་ཚུ་གི་ལས་རིམ་ག་ནི་ཡང་མེད་ལགས། ད་ཕྲང་ཕྲང་ར་ཏེ་སྐར་མ་30གི་ཏེ་རིང་ལུ་ཏེ་ད་མཇུག་བསྡུ་ནི་གི་གསལ་བཤད་གནང་ཞིནམ་ལས་ཏེ་ད་དེ་སྦེ་མཇུག་བསྡུ་ནི་འབད་དོ། དེ་འབདཝ་ལས་བརྟེན་དང་པ་ར་ད་འབྲུག་ཕུན་སུམ་ཚོགས་པའི་གི་འདེམས་ངོ་གི་སྐར་མ་3གི་གོ་སྐབས་འདི་ལགས། ལགས་སོ། ད་བར་མཚམས་ཤོང་བུ་འདེམས་ཁོངས་ཀྱི་འབྲེལ་བའི་གི་ཁས་བླངས་གསལ་བསྒྲགས་མདོར་བསྡུས་ཅིག་ཞུ་ནི་ཟེར་ཞུ་ནི་ལགས། སྤྱི་འཐུས་སྦེ་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ང་བཅས་འདེམས་ཁོངས་ཀྱི་ཏེ་ཁས་བླངས་འདི་ཏེ་གཙོ་རིམ་དང་པ་འདི་ད་ལྟོ་ལམ་ཡོད་མི་ཚུ་ག་ར་ལེགས་བཅོས་འབད་དེ་གིས་སྦེ་ལམ་མེད་ས་ལུ་གསརཔ་བཏོན་ནི། དེ་ལས་གཙོ་རིམ་གཉིས་པ་འདི་ཏེ་ང་བཅས་ར་ད་ལྟོ་རི་དྭགས་སེམས་ཅན་ལས་བརྟེན་པའི་གི་དཀའ་ངལ་ལེ་ཤ་ཅིག་ར་འདུག་ཟེར་ཞུ་ནི། འདི་ཡང་སེལ་ནི་གི་ཏེ་ང་བཅས་ཀྱི་འཆར་གཞི་གཙོ་རིམ་སྒྲིག་སྟེ་ཏེ་ང་བཅས་ར་ཁས་བླངས་གསལ་བསྒྲགས་ཀྱི་ཀི་དེབ་ནང་ལུ་ཏེ་མདོར་བསྡུས་སྦེ་ཡོད་ཟེར་ཞུ་ནི། ཏེ་གསུམ་པ་འབདཝ་ད་ལུ་ང་བཅས་ར་མི་ནགཔ་ཚུ་ཏེ་ལཱ་འབད་ཞིནམ་ལས་སོ་ནམ་མཐུན་རྐྱེན་ཚུ་བཙོང་མ་ཚུགས་པར་ལཱ་ཁག་བཏང་སྟེ་འདུག་ཟེར་ཞུ་ནི་ལགས། འདི་ཡང་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་གཞུང་སྐྱོང་ནི་གི་འགན་ཁུར་ཐོབ་འདྲཝ་ཅིག་འབད་བ་ཅིན་ག་དེ་དྲག་དྲག་ག་དེ་མགྱོགས་མགྱོགས་བཙོང་ཚུགས་ནི་གི་རྒྱབ་སྐྱོར་ཏེ་ཕུལ་ནི་གི་ཁས་བླངས་ཕུལ་ཡི་ཟེར་ཞུ་ནི། ད་མཇུག་ར་ང་བཅས་ལུ་དྲི་བ་བཀོད་མི་ལེ་ཤ་ཅིག་ར་ཐོན་འོང་ཡི་ལགས། ང་བཅས་ར་གྲོང་གསེབ་ནང་སྡོད་མི་ཚུ་གིས་ཏེ་ནངས་པ་གནངས་ཚེ་ཚོགས་རྒྱན་བཙུགསཔ་ད་ལུ་ག་དེ་སྦེ་བཙུགས་ནི་སྨོ་ཟེར། ཏེ་ང་གི་བསམ་འཆར་ལས་འབད་བ་ཅིན་དོན་ཚན་བཞི་ལུ་བཞག་དགོ་པས་ཟེར་ཞུ་ནི་ལགས། དང་པ་འབདཝ་ད་ལུ་ཚོགས་པ་གི་ལྟ་བ་དང་གཞི་རྩ་ལུ་ལེགས་ཤོམ་སྦེ་བལྟ་དགོ་པས་ལགས། ཚོགས་པ་གི་ལྟ་བ་དང་གཞི་རྩ་འདི་ཏེ་མ་འོངས་པ་ང་བཅས་ཨ་ལོ་བུ་ཚུ་གི་སྐབས་སུ་ལུ་ཕན་ཐོགས་ནི་གི་ལྟ་བ་དང་གཞི་རྩ་འདུག་ག་མིན་འདུག་ག། དེ་ལས་ལོ་ལྔ་གི་དོན་ལས་རྐྱངམ་ཅིག་ཨིན་མས་ག། ཚོགས་རྒྱན་དགོ་ནི་གི་དོན་ལས་རྐྱངམ་ཅིག་ཨིན་མས་ག་མེན་པས་ག་ལེགས་ཤོམ་སྦེ་བལྟ་དགོ་པས་ཟེར་ཞུ་ནི་ལགས། གཉིས་པ་འབདཝ་ད་ལུ་ང་བཅས་ཚོགས་པ་ཚུ་གི་གཙོ་འཛིན་ལུ་བལྟ་དགོ་པས་ལགས། ང་བཅས་ཆོས་ལྡན་གྱི་རྒྱལ་ཁབ་ཨིན། ཏེ་ག་ར་ང་གིས་འབད་བ་ཅིན་ཏེ་ཚོགས་པ་གི་གཙོ་འཛིན་འདི་བྱམས་དང་སྙིང་རྗེ་ཡོད་མི་ཅིག། བསམ་པ་སེམས་བསྐྱེད་ལེགས་ཤོམ་ཡོད་མི་ཅིག། འབད་བཞག་སྐྱོང་བཞག་ལེགས་ཤོམ་ཡོད་མི་ཅིག། ཤེས་ཚད་དང་ཉམས་མྱོང་ལེགས་ཤོམ་ཡོད་མི་ཅིག་དགོ་ནི་མས་ཟེར་ཞུ་ནི་ལགས། གསུམ་པ་འབདཝ་ད་ལུ་ཏེ་ང་བཅས་འདེམས་ངོ་ཚུ་ལུ་བལྟ་དགོ་པས་ལགས། ཕྲང་སྟེ་ར་ཞུ་བ་ཅིན་ང་བཅས་འདེམས་ངོ་ཚུ་གིས་འཐུས་ཤོར་ནི་གི་ཉེན་ཁ་གནམ་མེད་ས་མེད་འདུག་ལགས། འཇིགས་སྐུལ་འབད་ནི་གི་ཉེན་ཁ་གནམ་མེད་ས་མེད་འདུག་ལགས། དེ་ལས་ནང་སུབ་རེ་བྱིན་སྦེ་མི་སེམས་བསླུ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ཏེ་ང་བཅས་འདེམས་ངོ་ཚུ་ཡང་ཏེ་ན་བུ་ཚོགས་རྒྱན་བཙུགས་མི་ཚུ་གིས་ལེགས་ཤོམ་སྦེ་དབྱེ་བ་དཔྱད་དགོ་པས་ཟེར་ཞུ་ནི་ལགས། ཏེ་བཞི་པ་འབདཝ་ད་ལུ་སྲིད་དོན་ཚོགས་པ་གི་ཉམས་མྱོང་ལུ་བལྟ་དགོ་པས་ཟེར་ཞུ་ནི་ལགས། ཏེ་སྲིད་དོན་ཚོགས་པ་ཡང་ན་གསརཔ་གིས་ཡང་འབད་ཚུགས། དེ་འབདཝ་ད་ལུ་ང་གིས་འབད་བ་ཅིན་ཉམས་མྱོང་ཏེ་ང་བཅས་ར་མི་གཅིག་གིས་འཐུས་ཤོར་བ་ཅིན་མི་གཅིག་གིས་འཐུས་ཤོར་བས་ལགས། དེ་འབདཝ་ད་སྲིད་དོན་ཚོགས་པ་ཏེ་སྲིད་དོན་ཚོགས་པ་གིས་གཞུང་སྐྱོང་མི་སྲིད་དོན་ཚོགས་པ་གིས་འཐུས་ཤོར་བ་ཅིན་རྒྱལ་ཁབ་དང་མི་སེར་འཐུས་ཤོར་བས་ཟེར་ཞུ་ནི་ལགས། དོན་ཚན་བཞི་ལུ་བཞག་སྟེ་སྦེ་ང་བཅས་མི་སེར་ཚུ་གིས་ཚོགས་རྒྱན་བཙུགས་པ་ཅིན་ང་བཅས་དམངས་གཙོའི་རིང་ལུགས་ལེགས་ཤོམ་འགྱོ་འོང་། ཏེ་ང་བཅས་མི་སེར་དང་རྒྱལ་ཁབ་འདི་ལམ་འཛོལ་ར་མི་འཛོལ་ཟེར་མནོཝ་མས་ཟེར་ཞུ་ནི། བཀའ་དྲིན་ཆེ། ལགས། ད་འབྲུག་མཉམ་རུབ་ཚོགས་པའི་གི་འདེམས་ངོ་གི་སྐར་མ་3ཡོད་ལགས། ལགས། ད་ཁ་ཙ་ཁ་ཉིནམ་འགོ་ཐོག་བཙག་འཐུ་གི་གྲུབ་འབྲས་ཐོན་ཚར་བའི་ཤུལ་ལས་ཏེ་ང་ར་གི་ཆ་རོགས་དང་སྤུན་ཆ་ལེ་ཤ་ཅིག་གིས་བཀྲ་ཤིས་བདེ་ལེགས་ཡོད་ཟེར་བརྒྱུད་འཕྲིན་ལེ་ཤ་ཅིག་ར་ལྷོད་ཅི་ཟེར་ཞུ་ནི་ལགས། ད་འདི་སྒང་ལུ་ང་ལུ་སེམས་དགའ་བའི་གི་ཚོར་སྣང་ཅིག་དང་སེམས་ཕམ་པའི་ཚོར་སྣང་ཅིག་ཡང་བྱུང་ཡི་ཟེར་ཞུ་ནི་ལགས། ད་ང་ར་སེམས་དགའ་བའི་གི་ཚོར་སྣང་འདི་ཏེ་ང་དང་ང་ར་གི་ཆ་རོགས་གཉིས་ཀྱིས་སྦེ་འབྲུག་མཉམ་རུབ་ཚོགས་པ་འདི་གཞི་བཙུགས་འབད་དེ་ཏེ་དེ་ལས་ད་ང་བཅས་ར་འབྲུག་མི་ཡོངས་ཀྱིས་འདི་ལུ་ཡིད་ཆེས་བསྐྱེད་བློ་གཏད་དེ་ཏེ་ད་རེས་འབདཝ་ད་འབྲུག་མཉམ་རུབ་ཚོགས་པ་འདི་ཏེ་གཞུང་སྐྱོང་ནི་གི་ས་གོ་ནང་ལུ་བསྐྱལ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་ར་གི་སེམས་ཁར་ག་དེ་སྦེ་བྱུངམ་སྨོ་ཟེར་བ་ཅིན་ཏེ་ང་གིས་འབྲུག་མཉམ་རུབ་ཚོགས་པ་ལུ་གཞི་བཙུགས་འབད་དེ་གིས་སྦེ་འབྲུག་རྒྱལ་ཁབ་དང་དམངས་གཙོ་གི་རིང་ལུགས་ལུ་ཞི་འཇམ་སྒྲིང་སྒྲིང་བཙུགས་ནི་ལུ་ཕྱག་ལེགས་ཤོམ་སྦེ་ར་ཞུ་ནུག་ཟེར་དེ་སྦེ་མནོཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་ར་གི་ཏེ་སེམས་དགའ་དགོ་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ད་ང་ར་སེམས་ཕམ་མི་གི་འདི་གནད་དོན་འདི་ག་ཅི་སྨོ་ཟེར་བ་ཅིན་ཏེ་ང་ར་གི་འདེམས་ཁོངས་ནང་ཏེ་ཚོགས་རྒྱན་གྱི་རྒྱབ་སྐྱོར་འདི་ཏེ་ལེགས་ཤོམ་མེདཔ་ལས་བརྟེན་ཏེ་ཏེ་སེམས་ཕམ་བྱུང་ཡི་ཟེར་ཞུ་ནི་ལགས། ཏེ་ཨིན་རུང་ར་ད་ལྟོ་འདི་ཏེ་ང་བཅས་ར་ལམ་མ་འགྱོ་བའི་ལབ་རྩ་གི་བུ་ཟེར་ཟེར་དོ་བཟུམ་སྦེ་ཏེ་ད་ལྟོ་གོ་སྐབས་ཡོད་ཟེར་ཞུ་ནི་ལགས། ད་ད་ལས་ཕར་ཡང་ཏེ་ང་བཅས་ར་རྒེད་འོག་བཞི་གི་ཡང་ནེར་བི་དུང་བར་མཚམས་དང་ཤོང་ཕུ་རྒེད་འོག་གི་མི་སེར་ཚུ་གིས་ཐུགས་རྗེ་ལེགས་ཤོམ་སྦེ་གནང་སྟེ་ཏེ་རྒྱབ་སྐྱོར་ཕུལ་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ང་བཅས་ཀྱི་ད་རིས་ནཱ་བཀྲ་ཤིས་སྒང་རྫོང་ཁག་གི་ཏེ་འདེམས་ཁོངས་གཉིས་འབད་བའི་གྲས་ལས་གཅིག་འདི་ད་ལྟོ་ནཱ་བར་མཚམས་ཤོང་ཕུ་གི་ཏེ་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འགོ་འདྲེན་འཐབ་སྟེ་སྦེ་ཏེ་ཕུལ་ཚར་མི་འདི་ཨིན་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ཀྱི་ལས་རིམ་འདི་ནང་ལུ་ད་དང་པ་ར་ནཱ་ཏེ་ད་ཁོང་ར་སྲིད་ཚོགས་གཉིས་ཀྱི་ཏེ་འདེམས་ངོ་གཉིས་ཀྱི་ཁ་ཐུག་ལས་ལེགས་ཤོམ་སྦེ་ར་ཏེ་ད་བཅའ་མར་གཏོགས་ཏེ་གི་སྦེ་ཏེ་ད་མཛད་གནང་མི་འདི་ལུ་དང་པ་ར་ནཱ་གཉིས་ལུ་བཀའ་དྲིན་ཆེ་ཞུ་ནི། དེ་བཟུམ་སྦེ་ད་རིས་ཀྱི་ཏེ་ད་ས་གོ་འདི་ནང་ལུ་ང་བཅས་ཀྱི་མི་སེར་ཏེ་ལེ་ཤ་ཅིག་ར་ཐག་རིང་ས་ལས་ཏེ་བྱོན་དགོ་དེ་འབད་རུང་ག་ར་གིས་ཏེ་ད་ད་ཅི་ལས་བྱོན་ད་ལྟོ་ཚུན་ཚོད་ཀྱི་རིང་ལུ་དུས་ཡུན་ཆུ་ཚོད་3-4 དེ་ཅིག་གི་རིང་ལུ་ཏེ་ནཱ་ལུ་སྒུག་བཞུགས་ཏེ་སྦེ་འབད་མི་འདི་གིས་ང་བཅས་ར་དམངས་གཙོའི་རིང་ལུགས་ལུ་ཏེ་གནམ་མེད་ས་མེད་གུས་ཞབས་དང་བརྩི་བཀུར་ཡོད་པའི་གི་ཏེ་ད་རྟགས་མཚན་ཅིག་སྟོན་གནངམ་ལས་བརྟེན་ཏེ་སྦེ་ནཱ་བུ་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་ལགས། དེ་བཟུམ་སྦེ་ད་རིས་ཀྱི་ལས་རིམ་འདི་ནང་ལུ་ང་བཅས་ར་རྫོང་ཁག་གི་ཁ་ཐུག་ལས་དེ་ལས་དེ་བཟུམ་སྦེ་ཁྲིམས་སྲུང་གི་ཁ་ཐུག་ལས་དེ་ནང་ལུ་ཏེ་ཞིབ་དཔྱད་དང་དེ་ཚུ་མཛད་ནི་གི་དོན་ལུ་ཆ་རོགས་མཛད་གནང་ཡི། དེ་བཟུམ་སྦེ་ར་ང་བཅས་ཀྱི་བཙག་འཐུ་ཡིག་ཚང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་རྒྱབ་སྐྱོར་གནང་ཡི། བཀའ་དྲིན་ཆེ། ད་རྒྱབ་སྐྱོར་དེ་ཚུ་གནང་མི་ཚུ་ལུ་བཀའ་དྲིན་དགའ་ཚོར་ཚར་གཅིག་ལོགས་སུ་སྦེ་ར་ཏེ་ནམ་ར་ལས་རིམ་འགོ་འདྲེན་འཐབ་པའི་སྐབས་ལུ་ང་བཅས་ཀྱིས་ཞུ་དོ། དེ་འབདཝ་ལས་བརྟེན་ཏེ་སྦེ་དམིགས་བསལ་སྦེ་ར་ཞུ་དགོ་པས་ལགས། ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ཏེ་དེ་ནང་ལུ་ང་བཅས་ཀྱི་ལས་རིམ་ལུ་རྒྱབ་སྐྱོར་གནང་ཡི། བཀའ་དྲིན་ཆེ། འབྲུག་བརྒྱུད་འཕྲིན་གྱི་ཁ་ཐུག་ལས་ཏེ་རྒྱབ་སྐྱོར་གནང་ཡི། བཀའ་དྲིན་ཆེ། ཏེ་མདོར་བསྡུ་བ་ཅིན་འབྲུག་མི་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་ར་ཏེ་རྒྱབ་སྐྱོར་མཛད་གནང་ཡི། དེ་ཚུ་ལུ་ང་བཅས་རྒྱང་བསྒྲགས་ལས་འཛིན་དང་དེ་ལས་ད་ལས་རིམ་འགོ་འདྲེན་འཐབ་མི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གནམ་མེད་ས་མེད་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་འབྲེལ་ཏེ་གི་སྦེ་ད་ནངས་པ་གི་ལས་རིམ་འདི་ནམ་ར་འབད་རུང་ང་བཅས་ཀྱིས་ངོ་སྤྲོད་ཕུལ་ཏེ་སྦེ་བཞག་དོ་ལགས། ཨ་ནི་འབདཝ་ལས་བརྟེན་ནངས་པ་གི་ངོ་སྤྲོད་བཟུམ་ཅིག་ཞུ་དོ་ཅིག་འབད་བ་ཅིན་ད་ནངས་པ་ཏེ་ས་གོ་དེ་ནང་ལས་ར་ང་བཅས་ཀྱི་ཏེ་བཀྲ་ཤིས་སྒང་རྫོང་ཁག་འོག་གི་ཏེ་བཀང་ལུང་བསམ་མཁར་ཨོ་རྫོང་རོང་གི་ཏེ་འདེམས་ཁོངས་ཀྱི་མི་མང་གི་ཏེ་རྩོད་འགྲན་ལས་རིམ་འདི་ཆུ་ཚོད་5 ལས་6 ཚུན་ཚོད་ཏེ་འགོ་འདྲེན་འཐབ་སྟེ་སྦེ་ཏེ་དངོས་མཐོང་སྦེ་ར་རྒྱང་བསྒྲགས་ཞུ་འོང་ཞུ་ནི། དེ་ལས་ཆུ་ཚོད་6 ལས་7 ཚུན་ཚོད་འབད་བ་ཅིན་ཏེ་གསར་སྤང་རྫོང་ཁག་འོག་གི་དགེ་ལེགས་ཕུག་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཏེ་རྒྱང་བསྒྲགས་ཞུ་འོང་། དེ་ལས་ཆུ་ཚོད་7 ལས་8 ཚུན་ཚོད་ཀྱི་རིང་ལུ་འབདཝ་འདྲཝ་ཅིག་འབད་བ་ཅིན་དོ་རུང་ས་གོ་དེ་ནང་ལས་ར་ང་བཅས་ར་བཀྲ་ཤིས་སྒང་རྫོང་ཁག་འོག་གི་ཏེ་འདེམས་ཁོངས་ཁྲིམས་ཤིང་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་ཚུ་ཏེ་ག་ཨིནམ་སྦེ་ར་ཏེ་ཌི་ཇི་ཊལ་ལམ་དང་འཁྲིལ་ཏེ་སྦེ་ར་ཏེ་འགོ་འདྲེན་འཐབ་སྟེ་སྦེ་རྒྱང་བསྒྲགས་ཞུ་འོང་། ཏེ་དེ་ཚུ་གཟིགས་ནི་ཐུགས་ལས་མ་གཡེལ་ཞུ་ནི་དང་འབྲེལ་ཏེ་སྦེ་ཏེ་ད་རིས་དངོས་མཐོང་སྦེ་གཟིགས་ནི་གོ་སྐབས་རེ་བཞེས་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཏེ་ད་ཡོངས་འབྲེལ་གློག་རིག་ཡོངས་འབྲེལ་ནང་ཕར་ལགས། ད་ང་བཅས་ར་ཕེསི་བུཀ་ལོ་ཡུ་ཊུབ་ལོ་ཟེར་ལེ་ཤ་འདུག་ལགས། ཏེ་དེ་ཚུ་ནང་ཕར་མཐུན་རྐྱེན་ཡོད་མི་ཚུ་ནང་ང་བཅས་ཀྱིས་ཏེ་ནཱ་ག་ར་ལུ་གོ་སྐབས་འདྲ་མཉམ་སྦེ་ར་ཏེ་གཟིགས་ནི་དང་ཏེ་ད་མཁྱེན་ནི་གི་དོན་ལུ་གོ་སྐབས་ཕུལ་དོ། ཏེ་དེ་ཚུ་ནཱ་བུ་གིས་ཏེ་གོ་སྐབས་བཞེས་ཏེ་སྦེ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་། ད་རིས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། འདེམས་ངོ་གཉིས་ལུ་ང་བཅས་ཁ་ཐུག་ལས་ལེགས་ཤོམ་སྦེ་བཅའ་མར་གཏོགས་མི་ཚུ་ལུ་ལེགས་སོ་ཅིག་ཕུལ་བཀའ་དྲིན་བསྐྱང་གནང་ལགས།